རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་བལ་ཡུལ་ལུ་བཞུགས་པའི་སྐབས་ར་ཨིན། ཏེ་ད་སྐབས་ཨ་ནེམ་ཅིག་གི་ཏེ་ད་དུས་ཚོད་ནང་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཡར་སྣང་ཞིག་དགོན་པ་ལས་སྦེ་ཏེ་ད་དགུན་ཏེ་ཡར་གྲང་ངར་ཆེ་ནི་འདི་གིས་ཏེ་མར་མཆོད་རྟེན་འཕགས་པ་ཤིང་ཀུན་གྱི་འགྲམ་ལུ་བཞུགས། ཏེ་ལྟ་བུ་ནོར་བུ་མཆོད་རྟེན་རིན་པོ་ཆེ་ལུ་ཏེ་དེ་ལས་མཆོད་མེ་བརྒྱ་ཕྲག་ཏེ་ཕུལ་ཏེ་གི་སྦེ་མཛད་ཅི་ཟེར་མས་སྨོ་ལགས། ད་ཨ་ནི་གི་སྐབས་འདི་ནང་ལུ་ཏེ་མཆོད་རྟེན་བྱ་རུང་ཁ་ཤོར་གྱི་ཉེ་འདབས་ལུ་ཡང་ཏེ་ང་བཅས་ར་སྔ་འགྱུར་སྤྱི་དང་ཁྱད་པར་མི་ཕམ་རིན་པོ་ཆེ་ཡིག་ཆར་མཁས་པའི་ཕུལ་དུ་ཕྱིན་པ་ཟེར། ཏེ་མཁན་པོ་ཟླ་ཟེར་ཟེར་མི་འདི་ཨིན་པས་ལགས། ཏེ་སྤྱིར་བཏང་གི་ནམ་རྒྱུན་འདི་ཁོ་ནཱ་བུམ་ཐང་ཐར་པ་གླིང་བཞུགས་པའི་ལོ་རྒྱུས་ཅིག་གོ་ཡི། ཏེ་ཐར་པ་གླིང་བཞུགས་པའི་སྐབས་འདི་ལུ་དེ་ལས་ང་བཅས་ཀྱི་ནཱ་ལྕགས་རི་གི་དེ་སྒང་ལྕགས་རི་དབུ་འཛིན་སྦེ་བཞུགས་མི་དེ་ལས་སློབ་དཔོན་ཞིང་གཤེགས་སྒྲ་སློབ་ཞིང་གཤེགས་ཀུན་ལེགས་རྒྱལ་མཚན་པོ་ཡང་ཏེ་ཕར་བུམ་ཐང་ཐར་པ་གླིང་ཆེན་བྱོན། མཁན་པོ་ཟླ་ཟེར་གྱི་ཞབས་ས་ལས་ཕྱག་དཔེ་གསན་མི་གི་ལོ་རྒྱུས། དེ་བཟུམ་སྦེ་སྒང་སྟེང་སྤྲུལ་སྐུ་རིན་པོ་ཆེ་དང་ཏེ་ཁོ་གི་ཕྱག་ཞུ་མི་ཏེ་ད་ཧེ་མ་ཉེ་གནས་ཏེ་ད་རེས་ནངས་པ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྲུང་འཁོརཔ་སྦེ་བཞུགས་མི་སློབ་དཔོན་རིན་ཆེན་རྒྱལ་མཚན་པོ་ཡང་ཏེ་ཕར་མཁན་པོ་ཟླ་ཟེར་ལས་ཏེ་ཕྱག་དཔེ་ཞུ་བར་བྱོན་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་མཁན་པོ་ཟླ་ཟེར་འདི་ཏེ་སྤྱིར་བཏང་གི་ཁམས་མགོ་ལོག་ཨིནམ་འདྲས་ཞལ་འདི་གནམ་མེད་ས་མེད་ས་ཁྲ་ཡོད་ཟེར་མས་པ་ལགས། ཏེ་ད་ཡར་རྫོགས་ཆེན་ཤྲཱི་སིང་ཧ་གི་བཤད་གྲྭ་ནང་གི་འོང་ནི་མས་ལགས་ཁོང་། བོད་སྤྲུལ་མདོ་སྔགས་བསྟན་པའི་ཉི་མ་ཟེར་མི་འདི་གི་སློབ་མ་མེན་ན་མནོཝ་ཅིག་འདུག། ཁོང་དང་དེ་ལས་མར་སྨན་དབང་མཁན་པོ་ཐུབ་བསྟན་ཟེར་ཧེ་མ་མ་ན་གླིང་ལུ་བཞུགས། ཏེ་མར་བཀྲ་ཤིས་ལྗོངས་ལུ་ཡང་གདན་འདྲེན་ཞུ་སྦེ་སྦེ་ཏེ་ང་བཅས་བོད་སྤྲུལ་མདོ་སྔགས་བསྟན་པའི་ཉི་མ་གིས་མཛད་པའི་ཤེར་ཕྱིན་གྱི་འགྲེལ་པ་གི་ཐོག་ལུ་ཏེ་ད་ཤེར་ཕྱིན་ཚར་གཅིག་ཞུ་ཡི་ལགས། ཏེ་དེ་ཞུ་དགོ་མི་འདི་ཏེ་ཧེ་མ་བིར་གྱི་བཤད་གྲྭ་ནང་ལུ་ཏེ་དགུན་ཆོས་ཁྲིད་འབད། ད་ཨ་ནི་གི་སྐབས་འདི་ལུ་ད་རེས་གཙུག་ལག་སློབ་དཔོན་གྲུབ་བསམ་གཏན་རྒྱ་མཚོ་དང་ཏེ་སློབ་དཔོན་དབྱངས་སློབ་སྐུ་བགྲེས་འཆི་མེད་བུ་ཏེ་བིར་ལུ་བཞུགས་པའི་སྐབས་ཨིན་པས། ཏེ་ཁོང་དགུན་ཏེ་ནཱ་གཡུས་ཁར་ཆོས་ཁྲིད་མ་བྱོན་མ་དེ་ལས་མར་བཀྲ་ཤིས་ལྗོངས་ལུ་ཏེ་ད་དཔེ་ཆ་ཅིག་ཞུ་དགོ་པས་ཟེར། ཏེ་མར་རྡོར་རྫོང་རིན་པོ་ཆེ་འབད་སར་བཅར་བར་གསུངམ་ད་ཏེ་རྡོར་རྫོང་རིན་པོ་ཆེ་གིས་དེ་སྦེ་འབད་བ་ཅིན་ཏེ་ལེགས་ཤོམ་མེད། ད་ཁྱེད་ར་ནཱ་བཞུགས། ཏེ་ཞལ་ལག་འདི་ཚུ་ཡང་ནཱ་ལས་བཞེས། གསོལ་ཚོགས་འདི་ཚུ་ཏེ་ང་གིས་ཏེ་ཡར་སྨན་དབང་མཁན་པོ་ཐུབ་བསྟན་ཏེ་གདན་འདྲེན་ཞུ་གེ་ཟེར། ད་ཨ་ནི་སྦེ་གདན་འདྲེན་ཞུ་སྟེ་མཐུན་རྐྱེན་འདི་ཚུ་མར་རྡོར་རྫོང་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་བཀྲ་ཤིས་ལྗོངས་ལས་སྦེ་བཞག་སྟེ་གི་སྦེ་ཏེ་ཨ་ནི་སྦེ་ཁོང་མར་ཤེར་ཕྱིན་ཞུ་སྟེ་བཞུགས་པའི་གནས་སྐབས་ནང་ལུ་དེ་ལས་ང་བཅས་ཏེ་ད་རྡོ་རྗེ་གདན་ལས་སྦེ་ཏེ་ད་དུས་འཁོར་དབང་ཆེན་གྲོལ། སྤྱི་ལོ་1985ལུ་ཨིན་མས་ལགས། དེ་ལས་ཡར་བཀྲ་ཤིས་ལྗོངས་ལུ་ལྷོད་ཅི་ལགས། ད་ཨ་ནི་བཀྲ་ཤིས་ལྗོངས་ལུ་ལྷོད་པའི་གནས་སྐབས་ནང་ལུ་ཏེ་ཁོང་ཏེ་ད་ང་བཅས་ཀྱི་སློབ་དཔོན་དབྱངས་སློབ་སྐུ་བགྲེས་འཆི་མེད། སློབ་དཔོན་ཡོན་ཏན། དེ་ལས་ག་ཅི་ལོ། གཙུག་ལག་སློབ་དཔོན་གྲུབ་བསམ་གཏན། གཙུག་ལག་སློབ་དཔོན་གྲུབ་བསམ་གཏན། དེ་ལས་བསམ་གཏན་རྡོ་རྗེ། དེ་ལས་ང་བཅས་ར་མཁན་པོ་ཕ་ཇོ་ཀུན་ལེགས། ཏེ་དེ་ལས་ཕར་དགའ་སེང་ལོ་ལས་ཨིན་མི་གི་སློབ་དཔོན་བྱང་སེམས་ད་རྣམ་རྒྱལ་ཚུ་ཡོད་ལགས། ད་ཨ་ནི་ཁོང་ད་ཕལ་ཆེར་ར་མར་བཞུགས་ནུག་ལགས། ཕྱག་དཔེ་ཞུ་སྟེ། ད་ཨ་ནི་གི་སྐབས་ལུ་ང་བཅས་ཐོག་མར་ཏེ་ད་མར་མཇལ་སྦེ་སྦེ་ཏེ་ང་བཅས་གནམ་མེད་ས་མེད་དགའ་ཏོག་ཏོ་བཏང་ཡི། མར་ལྷོད་དེ་ཁོང་ཆ་ཁྱབ་མར་བཞུགས་འབད་ནི་འདི་གིས། དེ་ལས་ད་ལོ་རྒྱུས་གཞན་གུ་ལུ་མར་འཛུལ་དོ་སྨོ་ཤིག། ད་གང་ལྟར་ཡང་ད་ཨ་ནི་གི་སྐབས་ལུ་ཕར་མཆོད་རྟེན་བྱ་རུང་ཁ་ཤོར་གྱི་ཉེ་འདབས་ལུ་དེ་ལས་སྔ་འགྱུར་གྱི་ཡིག་ཆ་སྤྱི་དང་ཁྱད་པར་དུ་མི་ཕམ་རིན་པོ་ཆེ་གི་ཡིག་ཆ་ལུ་ཏེ་མཁས་པའི་གི་ཕུལ་དུ་ཕྱིན་པ་མཁན་པོ་ཟླ་ཟེར་ཟེར་མི་འདི་ཏེ་དགུན་ཕར་བྱོན་ཏེ་གི་སྦེ་ཏེ་ཚར་གཉིས་སྔ་ཕྱི་ཐེངས་གཉིས་ལུ་ཏེ་དགུན་ངེས་ཤེས་སྒྲོན་མེ་དང་ཚད་མ་རྣམ་འགྲེལ། ངེས་ཤེས་སྒྲོན་མེ་ཟེར་མི་འདི་མི་ཕམ་རིན་པོ་ཆེ་གིས་མཛད་མཛདཔ་ཨིན་ལགས། མི་ཕམ་རིན་པོ་ཆེ་གིས་ཏེ་མར་རྒྱ་གར་གྱི་ཏེ་རང་སྟོང་གི་ལྟ་བ་དང་བོད་ཀྱི་ཏེ་རོང་ཟོམ་ཆོས་བཟང་གི་ལྟ་བ་འདི་ཚུ་རང་སྟོང་ཡིན་པ་གཅིག་ཏུ་སྒྲུབ་སྟེ་གི་སྦེ་ཕ་ཡུལ་དཔལ་ལྡན་ཟླ་བ་དང་བོད་ན་རོང་ཟོམ་ཆོས་བཟང་གཉིས། དགོངས་པ་གཅིག་དང་དབྱངས་གཅིག་གིས། བཀའ་རྟགས་སྟོང་པ་ཆེན་པོ་སྒྲུབ་ཟེར་མི་སྐབས་སུ་ལུ་ད་དབུ་མ་འཇུག་པ་ནང་ལས་བཤད་པའི་གི་ཏེ་སྤྲོས་བྲལ་སྟོང་ཉིད་ཀྱི་ལྟ་བ་འདི་དང་དེ་ལས་ཏེ་ང་བཅས་སྔ་འགྱུར་རྙིང་མའི་གི་གཞུང་ལས་བཤད་པའི་གི་བཀའ་རྟགས་སྟོང་པ་ཆེན་པོ་ཟེར་མི་འདི་ཚུ་དོན་གཅིག་གནད་གཅིག་ལུ་ཐུག་པས་ཟེར། ད་ངེས་ཤེས་སྒྲོན་མེ་འདི་ཏེ་གནམ་མེད་ས་མེད་ཀྱི་ཏེ་དེ་ནང་ལུ་གནད་ཁག་ཆེ་དྲགས་ལགས། མང་ཆེ་བ་གིས་ང་བཅས་ར་ལྟ་བ་གི་སྐོར་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ང་བཅས་ཚར་གཅིག་ཏེ་ཞུ་ནི་གི་སྐལ་བ་ཐོབ་ཅི། ཏེ་མཁན་པོ་ཟླ་ཟེར་ལས་འདི་མེན་ལགས། ང་བཅས་མཁན་པོ་ཟླ་ཟེར་མཇལ་ར་མ་མཇལ། ད་ཨ་ནི་འབདཝ་ད་ལུ་ཏེ་ད་མཁན་པོ་ཟླ་ཟེར་དགུན་ཏེ་མར་མཆོད་རྟེན་བྱ་རུང་ཁ་ཤོར་གྱི་རྩ་བ་ལུ་ཏེ་བཞུགས་མར་བྱོནམ་ད་ལུ་དེ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་སྦེ་དེ་ལས་འགོ་འདྲེན་འཐབ་སྟེ་གི་སྦེ་ཏེ་ང་བཅས་ར་གི་འབྲུག་པའི་གི་ཏེ་ནཱ་ལས་མར་བྱོན་མི་ཏེ་ཁོ་རའི་གི་སློབ་མ་ཏེ་ད་རེས་སྐྱབས་རྗེ་ག་ཅི་ལོ་ཁྲི་རབས་70པ། དེ་བཟུམ་སྦེ་ཏེ་ད་ང་བཅས་ར་སློབ་དཔོན་ཞིང་གཤེགས་དམ་པ་ སྒྲ་སློབ་ཀུན་ལེགས་རྒྱལ་མཚན། སློབ་དཔོན་ཧཱཔ་ཀུན་ལེགས་དེ་ཞིང་གཤེགས་མས་སྨོ་ཤིག་ལགས། མཚན་སློབ་དབྱངས་སློབ་གྲུབ། མཚན་སློབ་སྐུ་གྲུབ། དེ་ལས་བསམ་སེ་གནས་ཚུལ་གྲུབ། བླམ་བག་ཕྱི་མི། དེ་བཟུམ་སྦེ་ད་རེས་ཕར་ཆུ་ཁ་གནས་བརྟན་གྲུབ། བླམ་ཚེ་རིང་རྡོ་རྗེ། ཏེ་ཁོང་དང་གཅིག་ཁར་ད་རུང་ང་བཅས་ར་ཡར་ད་རེས་སྐུ་མཚམས་སྦེ་བཞུགས་མི་ཏེ་སློབ་དཔོན་བླམ་ཀུན་དགའ་བསྟན་འཛིན། ད་ཁོང་ཆ་ཁྱབ་ཞུ་ཡི་ལོ་རྒྱུས་ཅིག་གོ་ཡི་ལགས། ད་ཨ་ནི་སྦེ་ཞུ། ད་ཨ་ནི་གི་སྐབས་ལུ་ང་བཅས་ཀྱི་ཏེ་ང་བཅས་ཀྱི་ལོ་ཤུལ་ཤུལ་བཀྲ་ཤིས་ལྗོངས་ཀྱི་མཁན་པོ་ཏེ་མཁན་པོ་བློ་གསལ་ཏེ་དགུན་ཡར་བྱོན། ཏེ་ཚད་མ་རྣམ་འགྲེལ་འདི་ཚུ་ཁོང་གཅིག་ཁར་གཟིགས་འབདཝ་ད་ལུ་ཏེ་ཅོག་ཅ་འདི་ཏེ་མང་ཤོས་ཅིག་མཁན་པོ་བློ་གསལ་གྱིས་གནང་མི་ཨིན་ཟེར། མཁན་པོ་བློ་གསལ་རྟགས་གསལ་བཏང་ནི་གནམ་མེད་ས་མེད་ཏེ་ད་མཁས་དྲགས་ཡོད་ལགས། ཏེ་རྟགས་གསལ་བཏང་ནི་ཟེར་བ་ཅིན་རྩོད་པ་རྐྱབ་ནི། ཏེ་ཧེ་མ་མཁན་པོ་རིན་ཆེན་གྱི་སློབ་མ་སྦེ་བཞུགས་བཞུགསཔ་སྦེ། ཏེ་ཨ་ནི་སྦེ་འབད་འབད་འབད་ཏེ་ད་རེས་ཅིག་འདི་ཨ་ནི་མས་ལགས། ད་རེས་སྒྲ་སློབ་གྲུབ་སློབ་དཔོན་སངས་རྒྱས་རྡོ་རྗེ་ལགས་ལྕང་ལས་ཨིན་མི་འདི། ཏེ་ཁོང་ཡང་ཏེ་ཨ་ནི་སྐབས་ལུ་ཕར་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཕྱག་ཞུ། ད་ཨ་ནི་སྦེ་སྡོད། དེ་ལས་ཨ་ནི་ཚར་གཅིག་འབདཝ་ད་ལུ་ད་ཨ་ནི་སྒྲ་སློབ་གནམ་མེད་ས་མེད་ཀྱི་ང་མཁན་པོ་བློ་གསལ་ཁོ་ར་གིས་གསུངས་མི་ལགས། གནམ་མེད་ས་མེད་ཀྱི་དཔེ་ཆ་ལུ་བརྩོན་འགྲུས་ཨིན་ཟེར། ད་ཐ་ན་གཞན་འདི་ལུ་ཨ་ནི་ག་རི་གི་ལམ་བདའ་སྟེ་འགྱོ་ཡི་འགྱོ་ཡི་ཨ་ནི་སྦེ་དཔེ་ཆ་གཟིགས་ཏེ་ཨ་ནི་སྦེ་བྱོན། ཏེ་སློབ་དཔོན་སྒྲ་སློབ་གྲུབ་སངས་རྒྱས་རྡོ་རྗེ་ལགས། ཏེ་ཚར་གཅིག་འབདཝ་ད་ལུ་ཨ་ནི་ཊེག་སི་ཨ་ནི་ཊེམ་པོ་བཏང་མི་ཅིག་གིས་དེ་ལས་ཁོ་ཨ་ནི་སྦེ་རོགས་དཔེ་ཆ་གཟིགས་ཨ་ནི་ཐུགས་དཔེ་ཆ་གུ་ཡེངས་ཏེ་ག་རི་གི་ལམ་སོར་ད་ཨ་ནི་སྦེ་བྱོནམ་ད་ཊེམ་པོ་ཅིག་གིས་ཐུགས་བཀོ། དེ་ལས་ཨ་ནི་སྦེ་འབད་ལོ་རྒྱུས། ད་ཨ་ནི་གི་སྐབས་ལུ་མཁན་པོ་བློ་གསལ་ཏེ་རྒྱ་ཁ་རྒྱ་སྐད་ཟེརཝ་ད་ར་ཧིན་དི་ནེ་པཱལ་འདི་མི་མཁྱེན་ལགས། ཧིན་དི་སྐད་གནམ་མེད་ས་མེད་འདི་འདྲ་ཡོད་པ། དེ་ལས་ཏེ་ཁོ་གིས་དེ་ལས་རྒྱབ་ལས་ཐོན་ཊེམ་པོ་གི་ཌའི་ཝར་གྱི་བྱང་ཁོག་གུ་བཤལ་བའི་ལོ་རྒྱུས་འདུག་ལགས། ད་ཨ་ནི་འདི་ཚུ་ཏེ་སྐབས་དེའི་སྐབས་ཀྱི་ཏེ་ལོ་རྒྱུས་ཨིན་པས། ད་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ད་ཁྲི་རབས་70པའི་ཏེ་ད་ཚད་མ་རྣམ་འགྲེལ་དང་ངེས་ཤེས་སྒྲོན་མེ་ཏེ་མཁན་པོ་ཟླ་གསལ་གྱི་ཞབས་ས་ལས་གསན་གསན་འོང་ནི་མས་ལགས། ད་ཨ་ནི་འབདཝ་ད་ལུ་ད་ཚད་མ་རྣམ་འགྲེལ། ད་ཚད་མ་རྣམ་འགྲེལ་དེ་ཏེ་ད་ཚད་མ་རྣམ་འགྲེལ་གྱི་འགྲེལ་པ་མི་ཕམ་རིན་པོ་ཆེ་གིས་མཛད་མི་ཅིག་ཡོད། ད་ཨ་ནི་ལོ་ཤུལ་ཤུལ་ང་བཅས་ཡར་རྟ་མགོ་ལུ་ཏེ་མཐོ་རིམ་སློབ་གྲྭ་དང་པ་བཙུགས་པའི་སྐབས་ལུ་སྤྱི་ལོ་1989ལུ་ཨིན་མི་ཚུ་ཅིག་ཡོད་ལགས། ད་ཨ་ནི་མཐོ་རིམ་སློབ་གྲྭ་དང་པ་བཙུགས་པའི་གི་སྐབས་ལུ་དེ་ལས་ཏེ་རུང་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་དམིགས་བསལ་གྱིས་དེ་ལས་ཏེ་ང་བཅས་ནཱ་ལུ་ཡང་ཚད་མ་འདི་ཏེ་ཨིན་ཅི་མིན་ཅི་དགོ་པས་ཟེར། ད་ཨ་ནི་སྦེ་འབད་ཞིནམ་དེ་ལས་ཏེ་ག་ལ་མཁན་པོ་ཡེ་ཤེས་ཆོས་དར་དེ་སྒང་ཕར་ཧྥ་རན་སི་ལུ་བཞུགས་ནུག་ལགས། ཏེ་མཁན་པོ་ཡེ་ཤེས་ཆོས་དར་ལཱ་ཁག་སྦེ་ཏེ་ནཱ་བཞུགས། ཏེ་ད་ནཱ་ལོ་གཅིག་གཉིས་ཅིག་ཏེ་ད་ང་བཅས་ནཱ་ལུ་ཚད་མ་དེ་འབད་དགོ་པས་ཟེར། ཏེ་རུང་ང་བཅས་ལུ་མི་ཕམ་རིན་པོ་ཆེ་གི་འགྲེལ་པ་གི་ཐོག་ལས་སྦེ་ཁྲིད་གནང་མི་འདི་ཏེ་མཁན་པོ་ཡེ་ཤེས་ཆོས་དར་ཨིན། ཏེ་ལོ་གཅིག་ཡར་རྟ་མགོ་ལུ་ཏེ་མཐོ་རིམ་སློབ་གྲྭ་དང་པ་བཙུགས་པའི་གི་ལོ་འདི་ལུ་ཏེ་མཁན་པོ་ཡེ་ཤེས་ཆོས་དར་བྱོན། ཏེ་ཡུདཔ་ཅིག་ང་བཅས་ཕྱག་དཔེ་འདི་ང་བཅས་ལུ་ང་བལྟ་བ་ཅིན་ཚད་མ་རྣམ་འགྲེལ་འདི་ཟླཝ་དྲུག་དེ་ཅིག་འགོར་སོང་ཚུལ་ཅིག་ཡོད་ལགས། ཨ་ནེམ་ཅིག་གནང་ཡི། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་གི་སྐབས་ལུ་སྤྱིར་བཏང་གི་ཏེ་ཧེ་མ་བདེ་ཆེན་ཕོ་བྲང་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ང་བཅས་ཀྱི་འབྲུག་ལུགས་ཀྱི་དཀྱིལ་ཆོག་གི་དབང་ཆ་ཚང་དཀྱིལ་ཆོག་རྡོ་རྗེ་ཕྲེང་བ་ལས་འགོ་བཙུགས་ཏེ་བཙུགས་ཅི། ཨ་ནི་གི་ཕྱི་ནང་ལུ་སྦེ་ཟླཝ་གཉིས་དེ་ཅིག་མར་འགོར་སོ་ཡི། དེ་ལས་དེའི་ལོ་ཤུལ་ཤུལ་ད་རུང་ཟླཝ་བརྒྱད་དགུ་པའི་ནང་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཁྲིད་གནང་ནི་ཨིན་ཟེར། དེ་ལས་མར་ལྕང་གླིང་མི་ཐང་ཏེ་ཁྲིད་གནངམ་ད་ཏེ་སྦྱིན་བདག་ཅིག་ཡར་རྟ་མགོ་མར་སྦེ་ཏེ་ཅིག་འདི་རུང་ད་རེས་འགོ་ཁྲིད་ལས་སྦེ་ད་ཨ་ནི་འབད་ནི་འདི་ང་བཅས་ཡར་རྟ་མགོ་གི་ཚུ་ཆ་མཉམ་ཏེ་མར་འགྱོ་དགོ་ནི་འདི་གིས་ཏེ་ད་ཨ་ནི་འབདཝ་ད་ང་བལྟ་བ་ཅིན་ཚད་མ་རྣམ་འགྲེལ་འདི་རྩིས་མི་རྩིས་ཁར་རྐྱབ་པ་ཅིན་ཟླཝ་བཞི་དེ་ཅིག་གིས་མ་གནངམ་འོང་ནི་མས་ལགས། དུས་ཚོད་ཀྱིས་མ་འདང་མ་ཏེ་གནས་ཅིག་བར་ན་དེ་སྒང་ལས་མཁན་པོ་སྐུ་བགྲེས་སོ་ནུག། ཏེ་རྟ་མགོ་ལུ་སྐུ་བསིལ་སྦེ་ཏེ་གནམ་མེད་ས་མེད་མ་འཕྲོད་པར་ད་ཨ་ནེམ་ཅིག་སྦེ་ཏེ་མཁན་རིན་པོ་ཆེ་ཏེ་ཚད་མ་རྣམ་འགྲེལ་འདི་མཇུག་བསྡུ་སྦེ་སྦེ་ཏེ་ཕྱག་དཔེ་གཞན་གནང་མ་ཚུགས་པར་ཏེ་དེ་ལས་ཁོ་ར་ལོག་ཕར་རྡོ་རྗེ་གླིང་བྱོན་སྦེ་སྦེ་ཏེ་ཨ་ནི་སྦེ་བྱོན་སོ་ཡི་ཟེར་ཞུ་ནི། ད་ཨ་ནི་གི་སྐབས་དེའི་སྐབས་ཀྱི་ཏེ་ལོ་རྒྱུས་ཏེ་ཞར་ལས་འཕྲོས་པའི་གི་ལོ་རྒྱུས་ཨིན་པས། ད་ཨ་ནི་གི་སྐབས་ལུ་ཏེ་ད་མཁན་པོ་ཟླ་གསལ་གྱིས་ཏེ་ད་ངེས་ཤེས་སྒྲོན་མེ་དང་དེ་ལས་ཚད་མ་རྣམ་འགྲེལ་འདི་ཚུ་ཏེ་ཁྲིད་པའི་གི་སྐབས་ལུ་ཁོ་བོ་ཅག་ཀྱང་ཚིག་ཙམ་རྣ་ལམ་དུ་ཐོས་པར་བྱས་ཤིང་དོན་གོ་བ་ནི་མེད་ཟེར། ད་ཚིག་ཙམ་ཅིག་ཏེ་རྣ་ཡི་ལམ་དུ་ཐོས་ཅི་ཟེར་མས། ཏེ་དེ་འབདཝ་ད་ལུ་དོན་དག་འདི་མ་གོ་ཟེར་གསུངམ་ཨིན་པས་ལགས། ད་ཨ་ནི་འབདཝ་ད་འབྲུག་ཤར་ཕྱོགས་ལས་ཨིན་པའི་གི་ཨ་ནེམ་ངོ་ཤེསཔ་ཅིག་དང་ཕྱད་ཅི་ཟེར་མས་ཁྲི་རབས་70པ་གིས། ད་ཨ་ནི་ངོ་ཤེས་མི་འདི་ལུ་ཏེ་ཁྲི་རབས་70པ་གིས་དྲི་དྲིཝ་མས། ཝའི་ཏེ་ཁྱོད་ཀྱིས་ཏེ་ཚད་མ་དང་དེ་ཚུ་མཁན་པོ་གིས་གསུངས་མི་འདི་གིས་གོ་ཡི་ག་ཟེར་དྲིཝ་ད་ཏེ་མོ་གིས་སླབ་མས་ཟེར་མས། མ་ཤེས་ཏེ་དཔེ་ཆ་ག་དེ་སྦེ་ན་ཀ་ཅི་ཀ་ཅི་ཟེར་མི་ཅིག་ཏེ་གསུང་ནི་འདུག། ཏེ་གཞན་གནམ་མེད་ས་མེད་མ་གོ་ཟེར། ད་ཨ་ནི་འབདཝ་ད་ལུ་ཁམས་པའི་གི་སྐད་ནང་ལུ་སྐད་ཅིག་ཟེར་མི་སྐད་ཅིག་མ་ཟེརཝ་ད་ལུ་ཀ་ཅི་མ་ཟེར་གསུང་ནུག་སྨོ། དེ་ལས་ཏེ་མེ་ཏོག་ཨུཏྤལ་སྔོན་པོ་ཟེར་མི་ཚུ་ཨོ་ཧོར་སྔོན་པོ་ཟེར་གསུང་ནི་ཡོདཔ། ད་ཨ་ནི་བཟུམ་སྦེ་ཏེ་ཁམས་ཀྱི་སྐད་ཅིག་ནང་ཏེ་ཅིག་ནང་ཁམས་མགོ་ལོག་དང་ཏེ་ཡར་ལས་ཕར་ཉག་རོང་ལོ་ཟེར་མི་ཚུ་གནམ་མེད་ས་མེད་ཨ་ནི་སྐད་མཁྲེགས་པོ་འདུག་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་ཁམས་སྐད་འདི་གནམ་མེད་ས་མེད་མ་གོ་བར་ཏེ་ལུས་ལུསཔ་ཨིན་པས་ཟེར་མས། ད་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་གོ་བ་ལུ་ཏེ་ཨ་ནི་འདི་དང་ཏེ་ཁྲི་རབས་70པ་གིས་གསུངམ་མས་ལགས། ཏེ་ང་བཅས་གཉིས་ལུ་ཁྱད་པར་མིན་འདུག་ཟེར། ད་ཏེ་སྤྱིར་བཏང་གི་ཏེ་དགོད་བྲ་བའི་ཚུལ་སྦེ་གསུངས་གསུངསམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ མི་སེར་མཁན་པོ་ཟླ་ཟེར་གྱི་ཞལ་ལས་ཏེ་ད་ང་བཅས་ར་ཚད་མ་ལུ་ཏེ་ད་སྤྱིར་བཏང་གི་མངོན་སུམ་ཚད་མ་དང་རྗེས་དཔག་ཚད་མ། རང་དོན་ཚད་མ་དང་གཞན་དོན་ཚད་མ་ཟེར། ཏེ་རང་དོན་རྗེས་དཔག་དང་གཞན་དོན་རྗེས་དཔག་ཟེར་བརྩི་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་མངོན་སུམ་ཚད་མ་འདི་ལུ་ཏེ་ནང་གསེས་ལུ་དབྱེ་འགྱོ་དགོ་ལོ། དབང་པོ་མངོན་སུམ་ལོ། རང་རིག་མངོན་སུམ་ལོ། རྣལ་འབྱོར་མངོན་སུམ་ལོ་ཟེར་ཏེ་ག་ཅི་ལོ་འགྱོ་དགོ་ལགས། དེ་ལས་རྗེས་དཔག་འདི་ལུ་ཏེ་རང་དོན་རྗེས་དཔག་དང་གཞན་དོན་རྗེས་དཔག་ཟེར་ཏེ་ཕར་ཕྱེ། ཏེ་རྟོག་གེ་གི་ཚིག་དོན་བརྒྱད་ཟེར་མི་འདི་ཚུ་ཡང་ནཱ་ལས་ཕར་འཕྲོས་ཏེ་འོང་མི་ཨིན། ད་ཨ་ནི་སྦེ་འབདཝ་ད་ལུ་ད་སྤྱིར་བཏང་གི་ད་ཚད་མ་ད་ཚད་མ་གི་ལོ་རྒྱུས་སླབ་པ་ཅིན་ཏེ་ད་རང་ཡང་གནམ་མེད་ས་མེད་ཏེ་མ་ཤེས་པར་ཏེ་ནཱ་ལུ་མནོ་བསམ་བྱེད་མི་ནུག། ནང་དོན་ནང་ལག་ནོམ་རྐྱབ་དོ་བཟུམ་སྦེ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་གི་ཏེ་མིང་གི་རྣམ་གྲངས་ཙམ་ཅིག་ཏེ་ང་བཅས་ཧེ་མ་ཏེ་ཚད་མ་རྣམ་འགྲེལ་ཚར་གཉིས་དེ་ཅིག་བལྟ་ཡི། མཁན་པོ་ཡེ་ཤེས་ཆོས་དར་གྱི་ཞབས་ས་ལས་ཚར་གཅིག་བལྟ་ཡི། དེ་ལས་མར་རྡ་རམ་ས་གི་རྒན་ལགས་ཅིག་གི་ཞབས་ས་ལས་བཀྲ་ཤིས་ལྗོངས་ལུ་སྦེ་ཏེ་ཚད་མ་རྣམ་འགྲེལ་ལེའུ་དང་པོ་དང་གཉིས་པ་འདི་རྒྱལ་ཚབ་དར་མ་རིན་ཆེན་གྱིས་མཛད་པའི་གི་འགྲེལ་པ་གི་ཐོག་ལུ་ཚར་གཅིག་ཞུ་ཡི་ལགས། ད་ཨ་ནི་འབད་ནི་འདི་གིས་ཨ་ནི་ཚད་མའི་གི་རྣམ་གྲངས་ལས་འདི་ང་བཅས་ཀྱིས་ཤེས་པས། ཏེ་ཚད་མ་རིགས་གཏེར་འདི་མཁན་པོ་བློ་གྲོས་བཟང་པོ་གི་ཞབས་ས་ལས་ཞུ་ཡི་ལགས། ཏེ་ཚད་མ་ཏེ་མ་ཤེས་མི་འདི་ཏེ་སྔོན་གྱི་ལས་ཚེ་ད་རེས་ཀྱི་ལེ་ལོ། ཏེ་ང་བཅས་ར་རྣམ་གཡེང་གི་ཡང་སོ་མ་གཏོགས་ཅིག་པོ་ཏེ་ཞུ་ནི་འདི་ཏེ་ཚད་མ་ང་བཅས་ཏེ་ཚར་གཉིས་གསུམ་ཅིག་ར་ཞུ་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་འབདཝ་ད་ལུ་ད་མཁན་པོ་ཟླ་ཟེར་གྱི་ཞལ་ལས་དོན་གྱི་ཚད་མ་འདི་རྗེ་བཙུན་མི་ལ་ལུ་བཞག་པའི་ཨིན་ཟེར་མས་པ་ལགས། ད་སྤྱིར་བཏང་གི་ང་བཅས་ར་ཚད་མ་ཟེར་མི་འདི་ལུ་ད་མང་ཆེ་བ་འདི་ཚད་མ་ནང་ལུ་ང་བཅས་ར་ཐ་སྙད་ཀྱི་རྣམ་གཞག་གཏན་ལ་ཕབ་དགོ་ལགས། ཏེ་ད་ཐ་སྙད་ཀྱི་རྣམ་གཞག་གཏན་ལ་ཕབ་འོངམ་ད་ལུ་ད་མངོན་སུམ་ཚད་མ་དང་རྗེས་དཔག་ཚད་མ་གཉིས་ལས་ཕར་འཕྲོས་ཏེ་འགྱོ་བའི་སྒང་ལས་ད་ང་བཅས་ར་མངོན་སུམ་ཚད་མ་ཟེར་བའི་སྐབས་འདི་ལུ་ཚད་མ་ཟེར་མི་འདི་ར་ཏེ་ཤེས་པ་ལུ་གོ་དགོ། ཏེ་ད་ཚད་མ་བསླུ་མེད་ཅན་ཤེས་པ། དོན་བྱེད་ནུས་པ་གནས་པ་ནི། མི་བསླུ་སྒྲ་ལས་བྱུང་བ་ཡང་ཟེར། ཏེ་ཚད་མ་རྣམ་འགྲེལ་ནང་ལུ་དེ་སྦེ་གསུངས་ཡོད་དོ། ཚད་མ་ཚད་མ་ཟེར་མི་འདི་ཏེ་ང་བཅས་ར་ཤེས་པ། ཏེ་སྤྱིར་བཏང་གི་ང་བཅས་ར་མངོན་སུམ་དཔེར་ན་ལུ་གཟུགས་ཆོས་ཅན་མངོན་སུམ་ཚད་མ་ཡིན་པར་ཐལ་ཟེར་བ་ཅིན་གཟུགས་མངོན་སུམ་ཚད་མ་མེན་པ་ཏེ། གཟུགས་མངོན་སུམ་ཨིན། དེ་འབདཝ་ད་ལུ་གཟུགས་རྟོགས་པའི་གི་ཏེ་བློ། ཏེ་ད་མངོན་སུམ་སྐད་ཅིག་དང་པོ་འདི་མངོན་སུམ། སྐད་ཅིག་གཉིས་པ་ལས་མར་འབདཝ་ལས་བཅད་ཤེས་ཟེར་འགྱོ་དགོ་པ་ལགས། ད་དེ་ཚུ་ཕར་བཞག་ད་ད་ནཱ་ཚད་མ་རྣམ་འགྲེལ་བཤད་པའི་སྐབས་མེན་མས། ད་ཨ་ནི་འབདཝ་ད་ལུ་ད་དོན་གྱི་ཚད་མ་འདི་ཏེ་ད་རྗེ་བཙུན་མི་ལ་ལུ་ཆ་འཇོག་མཛད་པས་ཟེར་མས་ལགས། ད་ཨ་ནི་འབདཝ་ད་ལུ་ད་དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་རྗེ་བཙུན་མི་ལ་གི་སྐུ་ཚེ་སྨད་དགོངས་པ་རྫོགས་རིམ་ཅིག་ཁར་ཨིན་གྱི་ལགས། ད་ཨ་ནཱ་ལུ་ཏེ་ཡར་བོད་ལུ་ཏེ་ད་ག་ཅི་ལོ་ཚད་མ་ལུ་མཁས་པའི་གི་དགེ་བཤེས་ཏེ་ལོ་སྟོན་དང་དར་ལོ་ཟེར། ད་ཨ་ནི་ཁོང་གཉིས་ཀྱིས་རྗེ་བཙུན་མི་ལ་ལུ་གནམ་མེད་ས་མེད་ཀྱི་ཏེ་སྐུར་པ་བཏབ། དེ་ལས་ཏེ་རྗེ་བཙུན་མི་ལ་ཟེར་མི་ཚུ་ག་ནི་ཡང་མ་ཤེས་པའི་གི་ཏེ་ངང་ནས་གླུ་ཆུང་ལེན་ཏེ་སྡོད་པའི་ཨིན་ཟེར། མི་མགུ་སྐོར་རྐྱབ་པའི་ཨིན་ཟེར། དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་དེ་ལས་གཉའ་ནང་ལུ་ཨིན་ན་ག་ལུ་ཨིན་ན་ད་ཡུལ་གྱི་མིང་འདི་སེམས་ཁར་འཛུལ་རེ་ཅིག་མིན་འདུག་ལགས། ད་ཨ་ནཱ་ལུ་ཏེ་ལྟདམོ་ལྟ་ས་ཅིག་ཁར་ལུ་དེ་ལས་ཏེ་ཧེ་མ་ར་ཏེ་ད་ང་བཅས་ར་རུ་ག་ཅི་ལོ་དེ་ནང་གི་ཁོང་མ་པ་སྤྱིར་བཏང་སྦྱིན་བདག་གི་སྐོར་ལས་མ་འཆམ་པ་ཨིན་པས། ད་ཨ་ནི་འབདཝ་ད་ལུ་ཏེ་རྗེ་བཙུན་མི་ལ་ཨ་ནི་གི་ས་ཕྱོགས་དེ་ནང་ལུ་གཉའ་ནང་ལུ་ར་ཨིན་མི་ཚུ་ཞུ་ང་ལྟ་བ་ཅིན། ད་ཨ་ནཱ་ལུ་བཞུགས་པའི་གི་སྐབས་ལུ་དེ་ལས་ཏེ་ཡུལ་ཅིག་ལས་སྦྱིན་བདག་འདི་ཚུ་ཆ་མཉམ་རྗེ་བཙུན་མི་ལ་ལུ་དད་པ་སྐྱེས་ཏེ་གི་སྦེ་ཏེ་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཨ་ནི་སྦྱིན་བདག་འདི་ཚུ་མང་ཆེ་བ་ཅིག་ཕར་བལྟ་སྟེ་ཏེ་ཤོར་ཏེ་འགྱོཝ་ད་ལུ་ཏེ་ལོ་སྟོན་དང་དར་ལོ་ཟེར་མི་འདི་ཨ་ནི་ཏེ་ཕྲག་དོག་གིས་སྦེ་ད་ཁོ་ག་ནི་ཡང་མ་ཤེས་པའི་གི་ཏེ་མི་རྒན་པོ་ཅིག་གིས་ཏེ་ངང་ནས་གླུ་ཆུང་ལེན་ཡི་ར་སྦྱིན་བདག་ག་ཡི་ཁོང་གི་ཁ་ཐུག་ལུ་བཅོ་དོ་མས་ཟེར། ཏེ་རྗེ་བཙུན་མི་ལ་གིས་སྦྱིན་བདག་ཚུར་ཤོག་ཟེར་མ་གསུངས་མས། ཏེ་སྦྱིན་བདག་ཁོང་ར་གིས་དད་པ་སྐྱེས་ཏེ་འགྱོ་འགྱོཝ་ཨིན་པས། ཏེ་ཨ་ནི་སྦེ་འབད་བའི་སྐབས་ཅིག་ལུ་ཏེ་ད་སྐུ་ཚེ་སྨད་ཟེར་གནམ་མེད་ས་མེད་ར་མེན་མེན་མས། རས་ཆུང་རྡོ་རྗེ་གྲགས་པ་ཕྱག་ཞུ་སྡོད་པའི་སྐབས་ཨིན་མས་པ་ལགས། བར་ན་སྐོར་ཅིག་ཁར་སླབ་འོང་ནི་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཚར་གཅིག་ཁོང་གི་གཡུས་ཁར་ཡང་ང་བཅས་ནཱ་འབད་བ་ཅིན་ཚེས་10་བཟུམ་སྦེ་གནམ་མེད་ས་མེད་ཀྱི་ཏེ་རུང་ཨ་ནི་སྟོན་སྦོམ་སྦེ་སྟོན་མི་དགའ་སྟོན་རྟེན་འབྲེལ་ཅིག་ནང་ལུ་དེ་ལས་ཏེ་སྦྱིན་བདག་འདི་ཚུ་གིས་སྟོན་པ་ཟེར་ཞུཝ་མས་ལགས། དགེ་བཤེས་འདི་ཚུ་ལུ་ཏེ་སྟོན་པ་དགེ་བཤེས་འདི་ཚུ་ཡང་ཏེ་ཆ་མཉམ་ར་གདན་འདྲེན་ཞུ། ཏེ་རྗེ་བཙུན་མི་ལ་ཡབ་སྲས་འདི་ཚུ་ཡང་གདན་འདྲེན་ཞུ་སྦེ་འབདཝ་ད་ལུ་ཏེ་ཧེ་མ་ར་སྟོན་པ་དགེ་བཤེས་འདི་ཚུ་ཏེ་ཞུ་ཕར་གྱལ་ཁ་ལུ་བཞུགས། དེ་ལས་ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ག་ཅི་ལོ་རྗེ་བཙུན་མི་ལ་བུ་ལོག་ཤུལ་ཤུལ་ལས་བྱོན་འབདཝ་ད་ལུ་ད་ཁོང་ལོ་སྟོན་དང་དར་ལོ་ཟེར་མི་འདི་ཨ་ནཱ་གི་མཁན་པོ་ཨིན་མས་ལགས། གྲྭ་ས་ནང་གི་ཏེ་བཤད་གྲྭ་ཨིན་དོ་མས་པ། ཏེ་ད་ཨ་ནི་དགེ་བཤེས་མཚན་ཉིད་པའི་གི་བཤད་གྲྭ་ཨིན་དོ་མས། ད་ཨ་ནི་འབདཝ་ད་ལུ་ད་ཁོང་གི་སེམས་ཁ་ལུ་ད་རྗེ་བཙུན་མི་ལ་རས་པ་ཟེར་མི་ཚུ་སྒོམ་ཆེན་ཅིག་མས། ཏེ་ད་ང་ལུ་ང་བཅས་ལུ་ཏེ་ང་བཅས་ཟེར་མི་འདི་འཕགས་པའི་དགེ་འདུན་པ་ཨིན། དགེ་བའི་བཤེས་གཉེན་ཨིན་ཟེར་ད་ང་རྒྱལ་འདུག་པ་ཏེ། ད་ཨ་ནི་སྦེ་ཏེ་བཞུགསཔ་ད་ལུ་ཏེ་རྗེ་བཙུན་མི་ལ་བྱོནམ་ད་ལུ་ཁོང་ལུ་ཕྱག་ཅིག་འཚལ་འོང་མནོ་སྟེ་གི་སྦེ་ཏེ་རེ་བ་བསྐྱེད་བསྐྱེདཔ་ཨིན་ཟེར་མས། ཏེ་རྗེ་བཙུན་མི་ལ་རུང་འཇིག་རྟེན་ཆོས་བརྒྱད་སྤངས་བྱ་བྲལ་བའི་རྣལ་འབྱོར་པ་སྦེ་ཏེ་དེ་བཟུམ་མའི་གི་རྣམ་རྟོག་ཡང་མིན་ནུག། སྤྲོས་པ་ཡང་ག་ནི་ཡང་མིན་འདུག་ལགས། ཏེ་བྱོན་མི་ཤུལ་ལས་རུང་ཕྲང་ཕྲང་ར་ཏེ་ཁོ་རའི་བཞུགས་གདན་འདི་གུ་ཏེ་བཞུགས་པའི་སྒང་ལས་དེ་ལས་ཏེ་ལོ་སྟོན་དར་ལོ་གནམ་མེད་ས་མེད་ཀྱི་ཙིགཔ་ཟ་པ་ག་ནི་ཡང་མ་ཤེས་པའི་གི་མི་བླུན་རྒན་ཅིག་གིས་ཏེ་ང་བཅས་འཕགས་པ་དགེ་འདུན་པ་དགེ་བའི་བཤེས་གཉེན་སྟོན་པ་ཆེན་པོ་ལུ་ཕྱག་ཅིག་ར་མི་འཚལ་ཟེར། དང་ཕུ་བོད་ལུ་ ཕྱག་མ་འཚལ་བ་ཅིན་བླམ་འདི་ཚུ་གཅིག་གཅིག་གུ་དམའ་ཡང་རྐྱབ་པའི་ལོ་རྒྱུས་འདུག་པ། ཨིནམ་འོང་ནི་མས་ལགས། ཧེ་མ་ཏེ་ལ་ལུ་ལོ་ཙཱ་བ་ཟེར་མི་འདི་ལྟ་བུ་ན་བུ་ཏེ་ག་བྱོན་ས་ལུ་གནམ་མེད་ས་མེད་ཀྱི་ཏེ་མི་གིས་ཏེ་ད་ཁོ་ལུ་བརྩི་བཀུར་འབད་ཞབས་ཏོག་འབད། ཨ་ནི་འབདཝ་ད་ལུ་ཏེ་ང་བཅས་ར་ལང་ལབ་བྱང་ཆུབ་ལང་ལབ་ག་ཅི་ལོ་ལང་ལབ་བྱང་ཆུབ་རྡོ་རྗེ་ཟེར་ཨིན་མི་ཚུ་ཅིག་ལགས། ཕུར་པའི་རྣལ་འབྱོར་པ་ཅིག་ཡོདཔ། ད་ཨ་ནི་ཚར་ཅིག་འབདཝ་ད་ལུ་དེ་ལས་མི་འཛོམས་ས་ལུ་ད་ཨ་ནི་ལང་ལབ་བྱང་ཆུབ་རྡོ་རྗེ་ཟེར་མི་འདི་གིས་ཏེ་ར་ལུག་ལོ་ཙཱ་བ་ལུ་ཕྱག་མ་འཚལ་ཡི་ཟེར། ཏེ་ར་ལུག་ལོ་ཙཱ་བ་ཟེར་མི་འདི་རྡོ་རྗེ་འཇིགས་བྱེད་ཀྱི་སྒོ་ནས་ཏེ་བསྙེན་པ་མཐར་འཁྱོལ་ཏེ་གི་སྦེ་ཏེ་ད་མཐུ་རྐྱབ་སྟེ་གི་མི་བསད་ཚུགས་པའི་གི་ནུས་པ་ཡོད་པས་ཟེར་མས་པ། ད་ཨ་ནི་ལང་ལབ་བྱང་ཆུབ་རྡོ་རྗེ་ཟེར་མི་འདི་རུང་ཏེ་སྔགས་ཕུར་པའི་གི་རྣལ་འབྱོར་པ་ཨིན་མས་ལགས། ཏེ་ཕུར་པའི་རྣལ་འབྱོར་པ་སྦེ་སྔགས་པ་གནམ་མེད་ས་མེད་ནུས་མཐུ་ཅན་ཅིག་ཨིན་མས། ཨིན་རུང་ཕྱི་རུ་བྱ་བྲལ་བ་སྦས་པའི་རྣལ་འབྱོར་པ་སྦེ་བཞུགས་སྦེ། ད་ཨ་ནི་ཚར་ཅིག་འབདཝ་ད་ལུ་མི་འཛོམས་ས་ལུ་དེ་ལས་ཏེ་ཨ་ནི་ར་ལུག་ལོ་ཙཱ་བ་བྱོནམ་ད་ལུ་དེ་ལས་ཏེ་ཨ་ནི་ཁོ་གིས་ཕྱག་མ་འཚལ་ཡི་ཟེར་མས་པ་ལགས། ཕྱག་མ་འཚལ་སྦེ་སྦེ། ཏེ་ཨ་ནཱ་ལས་སྦེ་ཏེ་ད་བླམ་འདི་དགོངསམ་ཁྲེལ་ཞིནམ་ཁོ་ར་ཨ་ནི་མི་འདི་ལྐུགས་པ་ཅིག་མེན་སྨོ། ང་བླམ་སྦོམ་ཅིག་ཏུ་བྱོན་རུང་ཕྱག་འཚལ་དགོ་མི་ཤེས་པས་ཟེརཝ་ད་ཏེ་མི་འདི་ཚུ་གིས་མ་གི་འདི་ལྐུགས་པ་མེན་ཟེར། ལང་ལབ་བྱང་ཆུབ་རྡོ་རྗེ་ཟེར་མི་འདི་ཨིན་ཟེར། ཡི་དམ་དཔལ་ཆེན་རྡོ་རྗེ་གཞོན་ནུ་གི་རྣལ་འབྱོར་པ་ཨིན་ཟེར་ཞུ་དོ་པ། དེ་འབད་བ་ཅིན་ཁོ་ར་ཁོ་ཏེ་ང་བལྟ་སྟེ་ཏེ་ཡིད་མ་མགུ། ཕྱག་མ་འཚལ་མི་འདི་ང་ལུ་ཏེ་ཡིད་མ་རངས་པ་ཨིན་མས་པ་བཞག་ཤིག། ཁོ་ད་རིས་ཕྱི་རུ་གི་ཚེ་ལས་བརྒལ་མི་ང་ཁོ་སྡོད་ཚུགས་མི་ཚུགས་བལྟ་གེ་ན། ཁོ་དཔལ་ཆེན་རྡོ་རྗེ་གཞོན་ནུ་གི་རྣལ་འབྱོར་ཨིན་ན་མེན་ན་ང་བལྟ་གེ་ཟེར། དེ་ལས་ཏེ་མར་ལས་ཡར་ལོག་བྱོནམ་ཅིག་ཁོ་རའི་གཟིམ་ཅུང་ནང་ལྷོདཔ་ཅིག་དེ་ལས་ཏེ་སྦྱིན་སྲེག་གི་རྫས་འདི་ཚུ་བསགས། དེ་ལས་ཏེ་རྡོ་རྗེ་འཇིགས་བྱེད་ཀྱི་སྒོ་ལས་དྲག་པོ་མངོན་སྤྱོད་ཀྱི་ཕྱག་ལཱ་མཛད་དེ་ཏེ་ཨ་ནི་ལང་ལབ་བྱང་ཆུབ་རྡོ་རྗེ་འདི་བསྒྲལ་ནི་འབདཝ་ད་ལུ་ཏེ་བསྒྲལ་མ་ཚུགས་པར། དེ་ལས་ཏེ་ད་ཨ་ནི་སྦེ་ཏེ་ད་ལང་ལབ་བྱང་ཆུབ་རྡོ་རྗེ་དཔལ་ཆེན་རྡོ་རྗེ་གཞོན་ནུ་གི་སྐུ་རུ་བཞེངས་ནི་འབད་སྒང་ལས་དེ་ལས་ཏེ་ར་ལུག་ལོ་ཙཱ་བ་སྦྱིན་སྲེག་གི་ཅ་ལ་འདི་ཚུ་ཆ་མཉམ་ར་རླུང་འཚུབ་ཀྱིས་ཆརཔ་འབག། ད་ཨ་ནི་ལོག་ཤུལ་ཤུལ་ཕྱག་བཤགས་པ་ཕུལ་བའི་ལོ་རྒྱུས་ད་ནཱ་ལས་ཕར་འཛོལ་བ་ཅིན་ལེ་ཤ་ཡོད་ལགས། ད་ག་དེ་སྦེ་ར་ཨིན་ནི་སྦེ་དེ་སྦེ་ཟེར་ཅི་རུང་ཏེ་དང་ཕུ་བོད་ལུ་ཨ་ནི་སྦེ་འདུག་པ་ལགས། ཏེ་བླམ་འདི་ཚུ་རང་རང་སོ་སོ་གི་ཏེ་ད་རང་ཁྱིམ་ནང་རང་སྦོམ། བྱང་པ་ནང་ཨ་དུམ་སྦོམ་ཟེར་སླབ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་ད་ང་བ་མཐོ་ཡི་ག་མེད། ང་བ་མཁསཔ་ག་མེད་ཟེར། ལྷག་པར་དུ་ཏེ་མི་འཛོམས་ས་ལྷོད་པའི་སྒང་ལས་ཏེ་ང་ལུ་ཕྱག་དང་ཞེ་ས་བསྙེན་བཀུར་འདི་ཚུ་དགོ་པའི་གི་ཏེ་ད་དེམ་ཅིག་ཡོད་ལགས། ཏེ་ང་བཅས་ཀྱི་མི་ཆེན་པོ་འབད་རུང་འདྲ། བླམ་ཆོསཔ་འབད་རུང་འདྲ། ཏེ་ད་མི་འཛོམས་ས་ལུ་ཨ་ཙི་ཙི་ཁོང་ལུ་བརྩི་བཀུར་ཆུང་ཀུ་ཅིག་གུས་ཞབས་ཆུང་ཀུ་ཅིག་འབད་མ་ཚུགས་ན་དེ་ལས་ཏེ་ཁ་ལས་སྦེ་བཅད། ཨ་ནི་གང་མེད་གུ་མེད་ཡབ་ཆེན་ཏ་ཐཱ་ག་ཏ་ཅིག་མས་ཟེར། གང་གུ་ར་མ་ཤེས་མི་ཅིག་མས་ཟེར། ཏེ་ག་ཅི་ར་འབད་རུང་ཨ་ནི་མི་བཙག་ས་འབད་བ་ཅིན་ཏེ་ཡུདཔ་ཅིག་ད་ཁོ་ན་མ་ཤེས་རུང་ཁྱད་མེདཔ་ས་སུ་ཅིག་སྦེ། ད་ལྟོ་འདི་ག་ཡང་མིན་ནུག་པ་ཏེ་སྨོ། ཁྱད་མེད་ཟེར་བློ་འབད་རུང་ད་སླབ་ད་ཁྱད་མེད། ད་ད་རེས་ནངས་ག་ཡང་མིན་ནུག་ཟེར། ད་ཨ་ཙི་ཙི་ཏེ་ཕྱི་ཁ་ལས་ཀྱི་མི་ཅིག་ཡོད་འབད་བ་ཅིན་ཏེ་རང་གིས་རང་ཚུལ་འཆོས་བཟོ། ཏེ་གནམ་མེད་ས་མེད་ཀྱི་དེམ་སྦེ། དེ་ལས་ཏེ་ཆུང་ཀུ་ལྷག་པར་དུ་རང་ལུ་གོ་ས་ཆུང་ཀུ་ཅིག་ཡོད་པ་ཅིན་ལགས། གོ་ས་ཆུང་ཀུ་ཅིག་ཡོད་པ་ཅིན་དེ་ལས་མི་འཛོམས་ས་ལྷོད་པའི་སྒང་ལས་ཏེ་རང་གིས་རང་གཟུགས་གཟུགས་དཔའ་ཧོམ་མི་བདེ་བར་ག་དེ་སྦེ་འབདཝ་དྲག་ག་མི་ཤེས་པར་ཕར་ལོགམ་འདི་གིས་གུས་ཞབས་འབད་མ་བཏུབ། ནང་སེམས་ཙིགཔ་ཟ། དེ་ལས་ཏེ་གལ་ཆེ་ར་ཨིན་རུང་ཡར་ལྟག་ལས་བཞག་མ་བཏུབ་པ་ཅིན་དེ་གིས་གནམ་མེད་ས་མེད་སེམས་ཁར་ཕོག། ཏེ་འབད་ནི་འདི་ང་བཅས་ར་ད་ཧ་ཅང་གི་ང་བཅས་ར་འཇིག་རྟེན་ཆོས་བརྒྱད་ལུ་ཤུགས་ཐལ་ཏེ་གི་སྦེ་ཏེ་འགྱོ་ཡི་ལོ་རྒྱུས་མས། ད་རུང་མི་ནག་པའི་གི་ཏེ་ལུགས་སྲོལ་ལས་ཏེ་རུང་དཔོན་ཏེ་དྲག་ཤོས་གུ་ཨ་ནི་འདི་ཚུ་ཏེ་བྱོནམ་ད་ལུ་ཏེ་གུས་ཞབས་འབད་མ་བཏུབ་པར་ཙིགཔ་ཟ་མི་འདི་བདེན་མས་ལགས། ཏེ་ཁོང་ཆོས་ཀྱི་གནས་སྟངས་མ་ཤེས་མི་མེན། རུང་འཇིག་རྟེན་པའི་གི་འགྲོ་སྟངས་ནང་ལུ་ཏེ་མི་འཛོམས་ས་ལུ་གུས་ཞབས་འབད་དགོ། བརྩི་བཀུར་འབད་དགོ། རུང་ཏེ་གོངམ་འདི་གོངམ་ཨིནམ་ཤེས་དགོ། འོགམ་འདི་འོགམ་ཨིནམ་ཤེས་དགོ། ཏེ་དེ་སྦེ་མ་བརྩི་བ་ཅིན་ཏེ་རུང་འཇིག་རྟེན་ཡ་རབས་པའི་གི་ཚུལ་དང་ཡང་འགལ། ཏེ་ང་བཅས་ར་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཆོས་པ་གིས་ཨ་ནི་མི་ནགཔ་དང་འདྲ་འདྲ་ཏེ་ཚེ་སྐྱབས་ཏེ་རང་ལུ་ཆུང་ཀུ་ཅིག་ཏེ་གུས་ཞབས་འབད་མ་བཏུབ་སྟེ་འབད་ཟེར་འབད་ས་ཅིག་རུང་ཏེ་དེ་ལུ་ཏེ་དགྲ་ཡི་དྭངས་མ་སྦེ་བརྩི་སྟེ་འབད་མི་ཏེ་ད་རེས་ནངས་པ་ཡང་འཇའ་ཚེ་འདུག་ལགས། ཏེ་རང་གིས་རང་གནམ་མེད་ས་མེད་སྦོམ་བཟོ། མི་འཛོམས་ས་འགྱོ་དགོ་ལགས། ཨ་ཙི་ཙི་ཆུང་ཀུ་ཅིག་ཏེ་ད་གུས་ཞབས་འབད་མ་བཏུབ་རུང་ཏེ་སེམས་ཁར་ཕོག། དེ་ལས་ཨ་ནི་སྦེ་འབད། དེ་ལས་ཨ་ནི་ཏེ་མི་འཛོམས་ས་ལྷོད་པའི་སྒང་ལས་ཏེ་ད་དད་པ་གཉིས་པ་གནམ་མེད་ས་མེད་ཀྱི་ཆ་རོགས་ཏེ་འཆམ་ཏོག་ཏོ་ཏེ་ད་ཆུ་དང་ཨོམ་བཟུམ་སྦེ་ཏེ་ཨིན་ཏེ་འབད་དེ་འབད་ས་ཅིག་རུང་མི་འཛོམས་ས་ལྷོད་པའི་སྒང་ལས་ཏེ་ད་ཨ་ཙི་ཙི་ཕར་ལོགམ་འདི་ཏེ་ཉམ་ཆུང་ཅིག་གོ་ས་མེད་མི་ཅིག་དཔེ་ཆ་མེད་མི་ཅིག་ཏེ་དེ་ལས་ཁ་གདོང་མེད་མི་ཅིག་འབད་བ་ཅིན་ཏེ་དེ་ངོ་མ་ཤེས་ཟེར་བཏབ། ཏེ་ཨ་ནི་སྦེ་འབད་འབད་ནི་འདི་ཏེ་ང་བཅས་ར་བླམ་ཆོསཔ་ནང་ལུ་ཏེ་རང་བཞིན་བཟུམ་ཅིག་སྦེ་ང་ར་གིས་ཏེ་དེ་སྦེ་མཇལ་ཡི་ལགས། ཏེ་དེ་ཚུ་ལུ་བལྟ་སྟེ་གི་འབདཝ་ད་ལུ་ཏེ་ཁྲིག་ཁྲི་སྐབས་སུ་བདེ་ཆེ་ལགས། ཁྲིག་ཁྲི་སྐབས་སུ་འགྱོད་དྲགས། ཏེ་ད་ག་དེ་སྦེ་ར་ཨིན་རུང་ཏེ་རྗེ་བཙུན་དོན་གྱི་ཚད་མ་འདི་ཏེ་རྗེ་བཙུན་མི་ལ་ལུ་ཆ་འཇོག་མཛད་པའི་ཟེར་མས་ལགས། ཏེ་ཁྱེད་ཀྱི་ཚད་མའི་ཚད་མ་ང་མི་ཤེས་ཟེར། ད་ཨ་ནི་སྐབས་ལུ་ཏེ་ལོ་སྟོན་དར་ལུང་ལས་མར་འཕྲོས་པའི་གི་ལོ་རྒྱུས་སླབ་དགོ་པ་ཅིན་རྣམ་ཐར་ནང་ལུ་ལེའུ་ཅིག་ཡོད། ད་ཏེ་སླབ་མི་ཚར་ལགས། ད་ཨ་ནི་འབདཝ་ད་ལུ་དེ་ལས་ད་ཁོང་གིས་དེ་ལས་ཏེ་ཚད་མའི་གི་མཚན་ཉིད་བཞག་དགོ་ལོ་ག་ཅི་ལོ་ཟེར་རྩོད་པ་རྐྱབ། ད་ཨ་ནི་སྦེ་འབདཝ་ད་ལུ་ཏེ་རྗེ་བཙུན་མི་ལ་གིས་ཏེ་ཁྱེད་ཚད་མའི་ཚད་མ་ང་མི་ཤེས་ཟེར། ཏེ་ད་ང་ཚེ་སྟོད་ལུ་བླ་མ་ཚད་མ་བསྟེན། གདམས་ངག་ཚད་མ་སྒོམ། སྙིང་རུས་ཚད་མ་བསྐྱེད། ཉམས་ལེན་ཚད་མ་འབདཝ་ལས་བརྟེན་ཏེ་གིས་ཏེ་ད་ལྟོ་རྒྱུད་ལུ་རྟོགས་པ་ཚད་མ་སྐྱེས་ཞེས་པའི་ཏེ་ད་རྩ་བ་འདི་ཏེ་ང་བཅས་ར་ཚད་མ་ཟེར་མི་ངོ་མ་འདི་མཐར་ཐུག་ལུ་ཏེ་ད་སློབ་དཔོན་ཕྱོགས་ཀྱི་གླང་པོ་གིས་ཚད་མར་གྱུར་པ་འགྲོ་ལ་ཕན་བཞེད་པ། སྟོན་པ་བདེ་གཤེགས་སྐྱོབ་ལ་ཕྱག་འཚལ་ནས་ཟེར་བའི་སྐབས་སུ་ལུ་ཚད་མར་གྱུར་པ་ཟེར་མི་འདི་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་འདི་ཨིན་མས་པ། ཚད་མ་ངོ་མ་འདི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཚད་མ་མཐར་ཐུག་སངས་རྒྱས་ཀྱི་གོ་འཕང་འདི་ཐོབ་དགོ་པ་ཅིན་ཏེ་ད་ཚད་མ་རྐྱངམ་ཅིག་གུ་བཀལ་རྟགས་བཏང་ཏེ་ད་ཁྱབ་མཐའ་དང་ཏེ་ད་ང་བཅས་ར་རྟགས་དང་སེལ་བ་ཟེར་ད་རྟགས་གསལ་ཟེར་བའི་སྐབས་སུ་རྟགས་དང་སེལ་བ་ཟེར་གཉིས་བཏང་དགོ་པ་སྨོ། ད་ཨ་ནི་འབདཝ་ད་ལུ་རྟགས་དང་སེལ་བ་གི་སྒོ་ལས་ཏེ་ཁྱབ་མ་ཁྱབ་བཏང་སྟེ་གིས་སྡོད་དེ་གིས་སྦེ་ཏེ་ད་སངས་རྒྱས་ཀྱི་གོ་འཕང་ཐོབ་ཐབས་ཅིག་མིན་ནུག་པ། ཚུལ་གནས་ཐོས་དང་བསམ་ལྡན་པ། སྒོམ་པ་ལ་ནི་རབ་ཏུ་སྦྱོར་ཟེར་ཏེ་གསུངམ་ད་ལུ་ཐོས་བསམ་སྒོམ་གསུམ་གྱི་ཏེ་ད་ལམ་ལས་སྦེ་རིམ་པ་བཞིན་དུ་སྦེ་མ་པ་སྤྱིར་བཏང་གི་ཏེ་ཚད་མ་ཁག་ཆེ། ག་ཅི་སྨོ་ཟེར་བ་ཅིན་ཏེ་དོན་གྱི་འཁྲུལ་པ་ཚར་བཅད་པ་ཚད་མའི་རིགས་པ་ཟེར་རིག་པའི་གནས་ཆེན་ལྔ་ཡི་གི་གྲས་ཁར་བཞག་དགོ་མི་འདི་ཏེ་ཁོ་ཁག་ཆེཝ་ལས་བརྟེན་ཏེ་ཨིན་རུང་ཏེ་ཁོ་ཁོ་རའི་སྐབས་ཅིག་འདུག་པ་ལགས། ཚད་མ་འདི་སྦྱང་མི་གི་སྐབས་དཔེ་ཆ་ལྟ་བའི་སྐབས་ལུ་ཚད་མའི་གི་རིགས་ལམ་གྱི་སྒོ་ནས་སྒྲོ་འདོགས་བཅད། ད་ལོག་ཤུལ་ཤུལ་ཏེ་ང་བཅས་ར་སངས་རྒྱས་ཀྱི་གོ་འཕང་ཐོབ་པའི་གི་ཐབས་ངོ་མ་འདི་ཏེ་ད་སྒོམ་དགོ་པས་ལགས། མ་བསྒོམས་པའི་གི་སངས་རྒྱས་མིན་ནུག། ད་ཨ་ནི་སྦེ་འབད་ནི་འདི་གིས་ཏེ་ད་མཐར་ཐུག་ལུ་ཏེ་རང་གི་རྒྱུད་ལུ་རྟོགས་པ་གཤའ་མ་ཏེ་ད་རྩ་བ་འདི་རང་ཉིད་རང་གི་སེམས་ཉིད་ཀྱི་ངོ་བོ་མ་བཅོས་པ། ཏེ་ཚད་མ་ངོ་མ་འདི་ཨ་ནི་མས། ད་ཨ་ནི་ཏེ་རྟོགས་པའི་གི་ཚེ་ན་ལུ་ཏེ་དོན་གྱི་ཚད་མ་འདི་རྒྱུད་ལུ་སྐྱེཝ་མེན་པ། ཏེ་ཀུན་རྫོབ་ཀྱི་ཚད་མ་དང་དོན་དམ་པའི་ཚད་མ་སྦེ་བཙུགས་ད་ཏེ་དོན་དམ་གྱི་ཚད་མ་འདི་ཏེ་རང་གི་རྒྱུད་ལུ་རྟོགས་པ་མཐོང་ལམ་གྱི་བདེན་པ་ཏེ་སྐྱེ་བའི་ཚེ་ན་ལས་ཏེ་ད་དོན་དམ་གྱི་ཚད་མ་ངོ་མ་རྟོགསཔ་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འབདཝ་ད་ལུ་ད་ཉམས་རྟོགས་ཚད་མ་སྐྱེས་ཞེས་པའི་སྟོན་པ་དང་ཆོས་ས་ལམ་འབྲས་བུ་ཐམས་ཅད་ཟེར། ད་ཡར་ལས་མར་དང་པ་ར་ཏེ་ང་བཅས་ལུ་ཆོས་སྟོན་པའི་གི་སྟོན་པ་བླ་ན་མེད་པ། དེ་བཟུམ་སྦེ་དེ་གི་ཞལ་ནས་གསུངས་མི་གི་ད་བདེན་གཉིས་དང་བདེན་བཞི་གིས་བསྡུས་པའི་གི་ཆོས། དེ་གི་ཏེ་ད་ཆོས་ནང་ལས་མར་བཤད་འོང་མི་གི་ད་ས་དང་ལམ་གྱི་རྣམ་གཞག། ད་ས་དང་ལམ་གྱི་རྣམ་གཞག་ཟེར་བ་ཅིན་ཏེ་བྱང་ཆུབ་སེམས་དཔའི་གི་ས་བཅུ་ལམ་ལྔ། ཏེ་འབྲས་བུ་ཟེར་བ་ལས་ཏེ་ཡང་འབྲས་བུ་སངས་རྒྱས་ཀྱི་གོ་འཕང་། ད་ཨ་ནི་ཐམས་ཅད་བསླུ་མེད་ཚད་མ་མངོན་དུ་གྱུར་པའི་ཚུལ་ལ་སྦྱར་ནས་གསུངས་པ་ཐོས་པས་ཟེརཝ་ད་ལུ་དེ་ལས་ཏེ་ཨ་ནི་འདི་ཚུ་ཆ་མཉམ་དོན་གྱི་ཚད་མ་འདི་ད་ཨ་ནི་གུ་སྦྱར་ཏེ་གསུངས་མི་ཨིན་ཟེར་མས་མཁན་པོ་ཟླ་ཟེར་གྱིས་ལགས། ད་དེས་ན་འཇིག་རྟེན་རས་ཆུང་པའི་གི་མགུར་ལས། བརྒྱུད་པ་རྡོ་རྗེ་འཆང་ཆེན་གྱི། བཀའ་བརྒྱུད་བརྒྱུད་པའི་རྩོད་པ་བཟློག། བཀའ་ཆད་བརྒྱུད་པའི་རྩོད་པ་བཟློག། བླ་མ་མི་ལ་རས་པ་ཡི། བདུད་འདུལ་བླ་མའི་རྩོད་པ་བཟློག་ཟེར། ད་དེ་ཚུ་ཏེ་ལོ་སྟོན་དང་དར་ལུགས་ལས་འཕྲོས་པའི་སྐབས་ཀྱི་ཏེ་ད་ལོ་རྒྱུས་མས་ལགས། ད་ཨ་ནི་སྦེ་ཅེས་པ་ལ་སོགས་པ་གསུངས་པ་བཞིན་དོན་གྱི་རྩོད་པ་ཐམས་ཅད་ཞི་བའི་ཕྱོགས་ཀྱང་དེ་ཉིད་ཡིན་པར་འདུག་སྙམ་པ་བྱུང་ཟེར། ད་མཐར་ཐུག་ཚད་མ་ལྟ་བའི་ངེས་ཤེས་འདི་ག་ཅི་རྙེད་ཅི་ཟེར་བ་ཅིན་ཏེ་ཚད་མ་འདི་ཏེ་ལྟ་བའི་ཟེར་བ་ཅིག་གིས་མི་བཏུབ་པས་སྨོ་ལགས། ཏེ་ཚད་མ་རྣམ་འགྲེལ་ལེའུ་བཞི་འདུག། ཏེ་སློབ་དཔོན་ཆོས་ཀྱི་གྲགས་པ་གིས་མཛད་པའི་གི་ཚད་མ་སྡེ་བདུན་ཡོད། ཕྱོགས་གླང་གིས་མཛད་པའི་གི་ཚད་མ་བརྒྱ་རྩ་སྦེ་ཡོད་ཟེར་མས་པ་ལགས། ཏེ་དེ་ལས་ཆ་མཉམ་ཚུ་གཅིག་ཏུ་བསྡུས་ཏེ་གི་འབདཝ་ད་ལུ་ཏེ་ཚད་མ་ཀུན་བཏུས་ཨིན་པས། ད་ཨ་ནི་འདི་ཚུ་ཆ་མཉམ་ར་ཏེ་བློ་ལས་ཕྱོགས་ཏེ་འབད་དེ་འབད་ས་ཅིག་རུང་ཏེ་དོན་གྱི་ཚད་མ་འདི་ཏེ་རང་གི་རྒྱུད་ལུ་མ་སྐྱེ་བ་ཅིན་ཏེ་ཁུངས་མིན་འདུག་ཟེར་ཨིན་མས་པ་ལགས། ད་ལ་སོགས་པ་གསུངས་པ་བཞིན་དོན་གྱི་རྩོད་པ་ཐམས་ཅད་ཞི་བའི་ཕྱོགས་ཀྱང་ཟེར། ད་དེ་ཉིད་ཡིན་པར་འདུག་སྙམ་པ་བྱུང་ངོ་། དེ་ནས་བྱ་ཡི་ལོ་ཟླ་བ་དང་པོ་ཤར་བ་ན་ཟེར། དེ་ལས་གནམ་ལོ་འབད་བ་ཅིན་བྱ་ལོ། ཏེ་གནམ་ལོ་འདི་ཨ་ནི་སྦེ་བརྩི་དགོ་ལགས། གནམ་ལོ་བྱ་ལོ། སྤྱི་ལོ་འབད་བ་ཅིན་ཏེ་1980་གུ་ལས་ཕར་ལྷོད་འོང་། ད་ཡུདཔ་ཅིག་ང་བལྟ་བ་ཅིན། ད་ཨ་ནི་འོང་། དེ་ནས་བྱ་ལོའི་ཟླ་བ་དང་པོ་ཤར་བ་ན། དེ་ལས་རྗེ་བླ་མ་མཆོག་དང་ཟེར། ཨིན་མས། སྤྱི་ལོ་980་ཨིན་མས་པ་ཏེ། དེ་ལས་ཟླཝ་དང་པོ་ཚེསཔ་ད་ལུ་ཏེ་རྗེ་བླ་མ་མཆོག་དང་སྒྲུབ་པའི་གནས་སྐོར་བ་འགའ་ཞིག་བཅས་ཟེར། ད་རྗེ་བླ་མ་ཁྲི་ཟུར་བསྟན་འཛིན་དོན་གྲུབ་དང་དེ་ལས་སྒྲུབ་པའི་གནས་སྐོར་ཏེ་ད་མི་གཅིག་གཉིས་ཅིག་སྦེ་ཏེ་ཡར་བྲག་ཕུག་མ་ར་ཏི་ཀ་ལུ་བྱོན། དེ་ལས་ཏེ་ཨ་ནི་སྐབས་ལུ་ང་བལྟ་བ་ཅིན་ཏེ་ད་སློབ་དཔོན་ཡང་མཚན་སློབ་ཞིང་གཤེགས་མཚན་སློབ་སྐུ་བགྲེས་ཞིང་གཤེགས་སློབ་དཔོན་ཀི་ནེ་དང་ཏེ་བླམ་བར་འཆི་མེད་པོ་བྱོན་མི་གི་ཨ་ནི་གི་སྐབས་ལུ་འོང་ནི་མས་ལགས། ཏེ་ད་མ་ར་ཏི་ཀ་ཕེབས་ནས་ཚེ་སྒྲུབ་མཛད། དུས་བཟང་སྐབས་སུ་མཆོད་རྟེན་རྣམ་གཉིས་ཀྱི་དྲུང་དུ་ཟེར། དེ་ལས་ཡར་ལས་མར་ལོག་བྱོན་འབདཝ་ད་ཏེ་མར་དུས་བཟང་གི་སྐབས་སུ་ལུ་ཏེ་འཕྲལ་འཕྲལ་མཆོད་རྟེན་བྱ་རུང་ཁ་ཤོར། འཕྲལ་འཕྲལ་ཕར་འཕགས་པ་ཤིང་ཀུན་གྱི་ཏེ་ད་རྩ་བ་ལུ་དེ་ལས་ཁ་ཟས་རི་ལྟར་སྤུངས་ཤིང་ཟེར། ད་སྤྱིར་བཏང་གི་ཕར་འཕགས་པ་ཤིང་ཀུན་འདི་འབད་བ་ཅིན་ང་བཅས་མར་ནེ་པཱལ་སྡོད་ནི་འདི་གིས་ཤེས་པ་ལགས། འཕགས་པ་ཤིང་ཀུན་འདི་འབད་བ་ཅིན་ནེ་ཝ་རི་འདི་ཚུ་གིས་བདག་འཛིན་འབད་ཡི། ཁོང་ཕར་ནེ་ཝ་རི་འདི་ཚུ་གིས་ཆོ་ག་བཏང་མི་ལེ་ཤ་འོང་ནི་ཡོད་ལགས། ཏེ་ཕར་མཆོད་རྟེན་གྱི་ཟུར་ཁ་ལུ་ཏེ་ཡར་གྱི་གནས་བདག་ཨིན་ཟེར་དེ་གིས་ཏེ་དེ་ནང་ལུ་ཨམ་སྲུ་འཛུལ་ནི་མིན་ནུག། གནམ་མེད་ས་མེད་དམ་དྲག་སྦེ་འདུག། ཁོང་རའི་ལྷམ་འདི་ཚུ་ཕུད། ཏེ་ཕར་ནང་ཁོག་ནང་འདི་ཁོང་ར་མི་འདི་ཚུ་གཞན་འདི་ཚུ་འཛུལ་ནི་མེད་པའི་ལོ་རྒྱུས་མས། དེ་ནང་འཛུལ་ཆོག་མི་གྱངས་ཁ་ཅན་ཅིག་གིས་མེདཔ་སྦེ་འདུག། དེ་ལས་ཚུར་འབདཝ་ད་འདི་འབད་བ་ཅིན་ང་བཅས་རྟ་མང་གི་བླ་མ་རྒྱ་བླ་མ་རྒྱ་བླ་མ་ཟེར་སླབ་པའི་མ་པ་ མི་རིགས་འདི་ཡང་རྒྱ་ནག་ལས་མར་འོང་མི་ཨིན་ཟེར། དང་ཕུ་རྒྱ་ནག་ལས་ཏེ་མར་བྱ་རོག་ཁ་ཤོར་གྱི་ཏེ་མར་ལུ་ཞབས་ཏོག་འདི་ཚུ་ཞུ་འབད་ཞིན་ན་ཏེ་རྒྱ་ནག་འདི་རུ་རྒྱལ་ཁབ་སྦོམ་སྦེ་འབད་ནི་འདི་གིས་དེ་ལས་ཏེ་མར་དབང་ཚད་ཅིག་ཡོད་དོ་འོང་ནི་མས་པ་ལགས། ད་ཨ་ནི་གི་སྐབས་ལུ་དང་ཕུ་འབད་བ་ཅིན་ཏེ་ད་ཕར་མཆོད་རྟེན་བྱ་རོག་ཁ་ཤོར་དང་དེ་ལས་གསོན་པོ་ནང་འཕགས་པ་ཤིང་ཀུན་གཉིས་ཆ་ར་ལུ་ང་བཅས་ནཱ་ལས་མར་འབྲུག་པའི་བླམ་འདི་ལུ་དབང་ཆ་ཡོད་ཟེར་མས་པ། ཕར་བོའུ་དྷ་གིས་སྐོར་ར་རྐྱབ་སྟེ་ང་བཅས་འབྲུག་པའི་གི་ཆོས་གཞི། དེ་བཟུམ་སྦེ་ཕར་གསོན་པོ་འདི་ཏེ་ད་ང་བཅས་ཀྱི་འབྲུག་པའི་གི་བླམ་འདི་བཞུགས་ས་ར་ཕར་ཨིན་མས། ཏེ་ལོག་ཤུལ་ཤུལ་ད་རེས་ང་བཅས་འབྲུག་པའི་གི་འབྲུག་དགོན་པ་ཟེར་ཏེ་ཡོད་མི་འདི་ཧེ་མ་ཏེ་ནཱ་ལས་མར་ང་བཅས་ཀྱི་གྲྭ་ཚང་ནང་ལས་བལ་པོ་བླམ་ཟེར་བཏང་དགོ་པས་ལགས། ཏེ་གནམ་མེད་ས་མེད་ཡུན་རིངམོ་འདི་གནས་མ་ཚུགས་པས། ཏེ་ཨིན་རུང་ཏེ་རུང་ཨ་ནི་ཆོས་གཞི་དང་ཨ་ནི་འདི་ཚུ་ལོག་ཤུལ་ཤུལ་མར་སྦྱིན་བདག་འདི་ཚུ་གིས་བདག་འཛིན་འབད། ཏེ་ཨ་ནི་སྦེ་འབད། ཏེ་དེ་ལས་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཏེ་གནམ་མེད་ས་མེད་ཀྱི་ཨ་ནི་ཁོང་གི་སྦྱིན་བདག་ལེ་ཤ་ཡོད་ཟེར་མས་པ་ལགས། ངག་དབང་རྣམ་རྒྱལ་གྱི། ཏེ་ཨ་ནི་སྦེ་འབད་བའི་སྐབས་སུ་ལོག་ཤུལ་ཤུལ་ང་ཨ་ནི་ལུ་འཕགས་པ་ཤིང་ཀུན་ལུ་བཞུགས་མི་བླ་མ་འཕྲིན་ལས་ཟེར་འཕྲིན་ལས་རྣམ་རྒྱལ་ཟེར་ཡོད་པ་ལགས། མཁན་པོ་བཤད་སྒྲུབ་ཀྱི་ཕོ་རྒནམ་ཁོ་གིས་གསུངས་མི་ལགས། ཚར་གཅིག་ཡར་ཁོ་འཕགས་པ་ཤིང་ཀུན་གྱི་ང་བཅས་འབྲུག་པའི་ལྷ་ཁང་ནང་སྡོད་སྡོད་པ་ར་ཁོང་རྟ་མང་གུ་རུབ་ཅིག་ཐོན་ཡི་ལོ་ལགས། རྟ་མང་གུ་རུབ་ཅིག་ཐོནམ་ཅིག་དེ་ནང་ཕྱག་འཚལ་ཏེ་དེ་ནང་ལུ་ཏེ་ལོག་ཤུལ་ཤུལ་ཨ་ནི་ལྡེབས་རིས་འདི་ཚུ་ཡང་ག་ཉམས་གསོ་འབད་འབདཝ་ལས་ཏེ་ད་ནེ་པཱལ་ལུ་ང་བཅས་ཧེ་མ་ང་བཅས་སྡོད་པའི་སྐབས་ལུ་ཏེ་ང་བཅས་ངག་དབང་རྣམ་རྒྱལ་གྱི་ཏེ་ད་སྐུ་མཐོང་ནི་ཡོད་རུང་མེད་རུང་ཕར་འཕགས་པ་ཤིང་ཀུན་གྱི་ལྷ་ཁང་ནང་འབྲུག་པའི་གི་ལྷ་ཁང་ནང་མཐོང་ནི་ཡོད་ལགས། ད་ཨ་ནཱ་ལུ་ཏེ་ང་ལྡེབས་རིས་གུ་ལུ་ཏེ་ངག་དབང་རྣམ་རྒྱལ་གྱི་ལྡེབས་རིས་བྲིས་ཏེ་གི་སྦེ་ད་ཨ་ནི་སྦེ་མཐོངམ་ད་དེ་ལས་རྟ་མང་འདི་ཚུ་གིས་སླབ་མས་ལགས། ཨོ་བཱཕ་རེ་བཱཕ་རེ། ཧམ་རོ་གུ་རུ་བ་ཇེ་པུ་ནི་ཡང་ཚོགས་ཟེར་སླབ་སྦེ་སླབ་དེས་ཟེར་མས་པ། ད་ཨ་ནི་འདི་ཚུ་ཧེ་མ་ཏེ་ང་བཅས་ཀྱི་ཨ་ནི་འབྲུག་པའི་གི་ཏེ་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་ཨ་ནི་སྦྱིན་བདག་བཟུམ་ཅིག་སྦེ་ཏེ་ཨ་ནི་སྦེ་ཨིན་མས་ཟེར། ད་ཨ་ནི་བླ་མ་འཕྲིན་ལས་རྣམ་རྒྱལ་གྱིས་ང་ལུ་གསུངས་དེས་ལགས། ཧེ་མ་ཨ་ནི་སྦེ་ཡོདཔ་མས་ནཱ་ལུ། ཏེ་ལོག་ཤུལ་ཤུལ་ཁོ་ཡང་ཚར་གཅིག་ཏེ་འཕགས་པ་ཤིང་ཀུན་གྱི་ལྷ་ཁང་ནང་ཐུན་ཅིག་བཏང་སྦེ་བཞུགས་བཞུགསཔ་ཨིན། ད་ཨ་ནི་གི་སྐབས་འདི་ལུ་ཏེ་ཁོང་རྟ་མང་སྡེ་ཚན་ཅིག་འོང་། ད་ཨ་ནཱ་ལུ་ཏེ་ད་ཨ་ནི་མཇལཝ་ད་ང་བཅས་ཀྱི་ཞབས་དྲུང་གི་ཏེ་ད་ཡར་ལྡེབས་རིས་གུ་ལུ་ཞབས་དྲུང་གི་སྐུ་དེ་མཇལ། ཧམ་རོ་གུ་རུ་བ་ཇེ་པུ་ནི་ཡང་ཚོགས་ཟེར་ཨ་ནི་སྦེ་ཏེ་སླབ་ས་གོ་ཡི་ཟེར་ཨ་ནི་གསུངས་དེས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་བལ་པོ་མཆོད་རྟེན་རྣམ་པ་གཉིས་འདི་ཏེ་ད་ང་བཅས་ར་ཚུ་ཨིན་ཡང་རྒྱལ་ས་ལྟེ་བ་སྦེ་ད་མཆོད་རྟེན་རྣམ་པ་གསུམ་ལས་ད་སྟག་མོ་ལུས་སྦྱིན་བཟུམ་ཅིག་འབད་བ་ཅིན་ཕར་ས་ཐག་རིང་ས་འབད་ནི་འདི་གིས་མི་དེ་སྦེ་ལྷོད་མི་ལྷོད་པས་ལགས། ཏེ་ཚུར་རུ་ད་བལ་པོ་མཆོད་རྟེན་རྣམ་གཉིས་འདི་ཏེ་ཡར་ལས་མར་བོད་ལས་མར་ཏེ་ང་བཅས་ར་ཏེ་ལོག་ཤུལ་ཤུལ་59གི་ལོ་ལས་ཏེ་ཡར་ལས་མར་བོད་པའི་གི་ཏེ་བླམ་འདི་ཚུ་ཡང་ག་ཡང་མར་བྱོན་འབད་ཞིནམ་ལས་ད་བོའུ་དྷ་བཟུམ་ཅིག་འབད་ས་ཅིག་རུང་གནམ་མེད་ས་མེད་ཀྱི་བོད་ཀྱི་དགོན་པ་ཡོད་ལགས། ཏེ་ད་ང་བཅས་ར་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་ཞེ་ཆེན་བསྟན་གཉིས་དར་རྒྱས་གླིང་ཡང་མར་བོའུ་དྷ་ལུ་ཡོད། ཨོ་རྒྱན་སྤྲུལ་སྐུ་གི་བཀའ་རྙིང་བཤད་སྒྲུབ་གླིང་ཟེར་ན་ཅིག་ཏེ་ཡོད། དེ་བཟུམ་སྦེ་དགེ་ལུགས་ཀྱི་དགོན་པ་ཡོད། ས་སྐྱ་གི་ཏེ་ད་དགོན་པ་ཡོད། དེ་ལས་རྫོང་ནང་རིན་པོ་ཆེ་གི་དགོན་པ་ཡོད། ཏེ་ད་ཨ་ནི་འདི་ཚུ་ལེ་ཤ་ཡོད་ལགས། མར་ལུ་དགོན་པ། ད་དགོན་པ་ཁྲ་ལ་ཕྲན་བུ་མ་དེ་ལས་སྦེ་ས་སྐྱ་ཁྲི་ཆེན་18 ཁྲི་ཆེན་གྱི་དགོན་པ་འདི་ཏེ་མར་བོའུ་དྷ་མཆོད་རྟེན་སྐོར་ར་རྐྱབ་ས་གི་ཨ་ནཱ་ར་ཡོད་ལགས། ཏེ་མར་བོའུ་དྷ་མཆོད་རྟེན་སྐོར་ར་རྐྱབ་ས་གི་ཐག་ཉེ་ཤོས་འདི་ར་ཨ་ནི་ཏེ་ས་སྐྱ་གི་དགོན་པ་ཨ་ནི་18ཁྲི་ཆེན་གྱི་དགོན་པ་འདི་དང་དེ་ལས་ཕར་དགེ་ལུགས་ཀྱི་དགོན་པ་ཅིག་ཡོད། ད་ཨ་ནི་ཏེ་གཞན་ཏེ་དེ་ལས་ཨ་ཙི་ཙི་དེ་ལས་ཕར་རྒྱབ་ལུ་ཕར་འགྱོ་དགོཔ་ལས་ཏེ་ང་བཅས་ས་སྐྱ་གི་ད་རུང་ག་ཅི་ལོ་ཁྲ་རི་རིན་པོ་ཆེ་གི་དགོན་པ་ཡོད། དེ་ལས་རྫོང་ནང་རིན་པོ་ཆེ་གི་དགོན་པ་ཡོད། དེ་བཟུམ་སྦེ་ཡར་རྒྱབ་ལུ་ཨོ་རྒྱན་སྤྲུལ་སྐུ་གི་ཏེ་བཀའ་རྙིང་བཤད་སྒྲུབ་གླིང་གི་དགོན་པ་ཡོད། ཞེ་ཆེན་བསྟན་གཉིས་དར་རྒྱས་གླིང་ཡོད། ཏེ་ནཱ་ལས་ཕར་ཨ་ནི་སྦེ་རིམ་པ་བཞིན་དུ་ཕྱེ་སྟེ་ཡོད། ཏེ་ཕར་འཕགས་པ་ཤིང་ཀུན་གྱི་ཏེ་ཡར་རྩེ་ལུ་འབད་བ་ཅིན་མཆོད་རྟེན་གྱི་རྩ་བ་ལུ་དགོན་པ་གཉིས་བརྒལ་མི་ཞྭ་དམར་གྱི་ཀམ་ཚང་བཀའ་བརྒྱུད་ཀྱི་དགོན་པ་ཅིག་དང་དེ་ལས་ཕར་ག་ཅི་ལོ་ང་བཅས་ཀྱི་འབྲུག་པའི་གི་ཏེ་དགོན་པ་འདི་ཨིན་ལགས། ཏེ་གཞན་རུང་དེ་ནང་ལུ་ཉེ་བ་རི་དང་ད་ཨ་ནི་འདི་ཚུ་གི་ཁོང་ཏེ་ད་དགོན་ཁག་བཟུམ་སྦེ་ཡོད། ཏེ་ད་ཡར་གྱི་འདི་ཏེ་འཕགས་པ་ཤིང་ཀུན་གྱི་འདི་ཉེ་བ་རི་གི་བདག་འཛིན་འབདཝ་མས། ཏེ་ཚུར་བོའུ་དྷ་གི་འདི་འབད་བ་ཅིན་ཏེ་རྟ་མང་གི་ཁོང་ར་ཚོགས་པ་ཅིག་ར་ཡོད། དེ་ནང་ལུ་རྒྱ་བླ་མ་རྒྱ་བླ་མ་ཟེར་ཏེ་ག་ར་དུང་མཁན་ཅིག་གྱོན་ནི་ཁ་མ་རེ་བཀབ་སྦེ་སྦེ་ཡར་འོང་མར་འོང་གི་གསེར་ཆུ་བཏང་སྟེ་སྡོད་འོང་ལགས། ཏེ་དུང་ཕུ་ནི་མིན་ནུག། དེ་ལས་ཏེ་དེ་ནང་མ་པ་ཆོསཔ་ལྔ་དྲུག་ཅིག་ར་མས། ཏེ་དེ་ལས་ཚོགས་འདི་ཚུ་ཡང་མར་ཨ་ནི་ཡུམ་བྱ་རྫི་མའི་གི་སྐུ་གདུང་ཡོད་སའི་གི་གདོང་ཁ་ལས་སྦེ་ཕུལ་འོང་། ཏེ་ཨ་ནཱ་ལུ་ཏེ་མཆོད་བཤམ་མར་བཅང་འབད་ཞིནམ་ལས་ཏེ་ཨ་ནཱ་ལས་ཡར་སྐམ་ཚོགས་ཡར་སྤུངས། ཏེ་མཆོདཔ་དང་དཀར་མེ་ཟེར་གནམ་མེད་ས་མེད་ག་ནི་ཡང་མིན་ནུག། ཏེ་དཀར་མེ་འདི་ཕར་སོ་སོ་སྦེ་སྟོང་མཆོད་ཕུལ་སྲོལ་ཡོད་པ། ཏེ་ཨ་ནི་སྦེ་འབད་འབད་དེ་ལས་ཏེ་ཨ་ནཱ་ལུ་རུང་ཨ་རྟག་ར་ཏེ་ཁོང་རུང་ཏེ་རྟ་མང་བླ་མ་འདི་ཚུ་གིས་ཚོགས་འཁོར་བསྐོར་ནི་འདུག་ལགས། གུ་རུ་གི་ད་ག་ཅི་དཀོན་མཆོག་སྤྱི་འདུས་ཨིན་ན་ག་ཅི་ཨིན་ན་མ་ཤེས། ཅིག་བཏང་ནི་འདུག་ཟེར་ཞུ་དོ། ད་ཨ་ནི་ཏེ་ང་བཅས་ཕར་སྡོད་པའི་སྐབས་ཀྱི་ཏེ་ད་ང་བཅས་ར་གིས་དངོས་སུ་མཐོང་མཐོངམ་ལགས། ཏེ་མཇལ་མཇལཝ་འདི་ཚུ་ཨིན། ཏེ་འཕགས་པ་ཤིང་ཀུན་གྱི་ཏེ་སྐོར་ར་རྐྱབ་སྟེ་འབད་བ་ཅིན་ཏེ་སློབ་དཔོན་ འཕགས་པ་ཤིང་ཀུན་ལས་མར་ད་བབསཔ་ད་ལུ་ཏེ་སློབ་དཔོན་དབྱིག་གཉེན་གྱི་སྐུ་གདུང་མཆོད་རྟེན་ཡོད། སློབ་དཔོན་དབྱིག་གཉེན་སྐུ་མྱ་ངན་ལས་ཕར་སྦེ་འདས་འདསཔ་ཨིན་པས། དེ་ལས་སློབ་དཔོན་དབྱིག་གཉེན་གྱི་སྐུ་གདུང་མཆོད་རྟེན་ཡོད་ས་ལས་ཕར་ད་སྒང་ཐོག་ཅིག་ཡོད། ཨ་ནི་གུ་འགྱོཝ་ད་ལུ་ཏེ་ད་རྗེ་བཙུན་འཇམ་པའི་དབྱངས་ཀྱི་བཞུགས་ཁྲི་ད་ཨ་ནི་འདི་ཚུ་ཡོད་ལགས། དེ་བཟུམ་སྦེ་དེ་ལས་མར་ད་སློབ་དཔོན་དབྱིག་གཉེན་གྱི་མཆོད་རྟེན་ཡོད་ས་ལས་མར་ད་བབས་འགྱོ་བ་ཅིན་ཏེ་སངས་རྒྱས་འོད་སྲུང་གི་རིང་བསྲེལ་ཡོད་ས་གི་ཏེ་རུང་ཨ་ནི་ཐེག་དམན་གྱི་དགེ་འདུན་གྱི་སྡེ་ཆུང་ཀུ་ཅིག་ཡོད། ཏེ་མར་ལས་མར་འཕགས་པ་ཤིང་ཀུན་གྱི་རྩ་འཁོར་ཏེ་རྩ་བ་ལས་ཕར་འབད་བ་ཅིན་ཏེ་གཉལ་ཤང་གི་དགོན་པ་ཡོད། བོད་པའི་གི་དགོན་པ་ཡོད། ང་བཅས་ཀྱི་མཁན་པོ་བཤད་སྒྲུབ་དང་ཏེ་བླ་མ་འཕྲིན་ལས་རྣམ་རྒྱལ་གྱི་དེ་ལས་ཏེ་ཟངས་མདོག་དཔལ་རི་དེ་ཨ་ནི་འཕགས་པ་ཤིང་ཀུན་གྱི་རྩ་འཁོར་རྐྱབ་ས་གི་རྩ་བ་ར་ཡོད། ད་ཨ་ནི་སྦེ་ཏེ་མར་ལས་ཕར་ལྷ་ཁང་ལེ་ཤ་ཨ་ནི་སྦེ་ཡོད་ཟེར་ཞུ་དོ། ད་ཨ་ནི་སྦེ་འབདཝ་ད་ལུ་ད་འཕགས་པ་ཤིང་ཀུན་ཟེར་ད་ཕ་ཤིང་འབྲུག་དགོན་ད་ཨ་ནི་སྦེ་དུས་བཟང་གི་སྐབས་སུ་ཏེ་མཆོད་རྟེན་རྣམ་གཉིས་ཀྱི་དྲུང་ལུ་ཏེ་ཁ་ཟས་རི་བཟུམ་སྦེ་སྤུངས་ཏེ་གི་སྦེ་ཏེ་ད་ཚོགས་མཆོད་འདི་ཚུ་ཡང་ཡང་ཕུལ་བའི་གི་ཏེ་ད་གོ་སྐབས་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཨ་ནི་ཕུལཝ་ད་ལུ་ཏེ་ཁྲི་རབས་70པ་ཡང་དེའི་སྐབས་ལུ་ཏེ་ཕར་ལུ་ཕྱག་ཞུ་སྦེ་ཏེ་བཞུགས་པའི་ནི་གི་གོ་སྐབས་ཐོབ་ཅི་ཨིན་ཟེར་གསུངམ་ཨིན་མས་ལགས། ཕ་ཤིང་འབྲུག་དགོན་རྒྱལ་ཡུམ་སྐུ་བགྲེས་མཆོག་གིས་སྦྱིན་བདག་མཛད་དེ་ཉམས་གསོ་གྲུབ་པ། ད་ཧེ་མ་ཡར་གྱི་ལྷ་ཁང་འདི་ཏེ་ཚར་གཅིག་ཉམས་གསོ་ནི་མས། ཏེ་ང་བཅས་འགྱོ་དགོ་ལེ་འདི་རུང་སྤུས་ཚད་སྦེ་ཉམས་གསོ་ཞུ་ད་ནུག་ལགས། མགོན་ཁང་ཆུང་ཀུ་ཅིག་ཟུར་ཁ་ལས་བཙུགས། ཏེ་ཕར་ཟུར་ཁ་ལས་མི་འདི་ཚུ་ཏེ་ཐོག་གསུམ་སྦེ་ཡོད་ལགས། ད་ཨ་ནི་སྦེ་འབད་ཧེ་མ་ང་བཅས་ཀྱི་སྐྱབས་རྗེ་ཁྲི་ཟུར་རིན་པོ་ཆེ་ཨ་ནཱ་བཞུགས་ཅི་ཟེར་མས་པ། ད་ཨ་ནི་ཏེ་རུང་ཏེ་སྐུ་གཞོགས་ཚེས་བཅུ་པོ་གིས་བདག་འཛིན་འབད་དེ་གི་འདུག་པ་ལགས། ཏེ་དེ་ནང་གི་ཁོང་ར་ཚོགས་པ་ཅིག་འདུག། ཏེ་ཚོགས་པ་དེ་ནང་ང་བལྟ་བ་ཅིན་རྟ་མང་མེན་ན་མནོ་ཅིག་འདུག། ད་ཨ་ནི་ཚོགས་པ་གི་འགོ་བདག་འདི་ཏེ་གོ་ང་བཅས་སྐུ་གཞོགས་ཚེས་བཅུ་ཞིང་གཤེགས་ཚེས་བཅུ་རིན་པོ་ཆེ་སྐུ་གཞོགས་རིན་པོ་ཆེ་ཏེ་ཕར་བལ་པོ་ལུ་གནམ་མེད་ས་མེད་ཀྱི་ཆོས་ཚོགས་ཀྱི་བློན་པོ་སྦེ་དབང་ཚད་ཡོད་པའི་ནི་འདི་གིས་ཏེ་ཕར་གི་དེ་རུང་ཏེ་བལ་པོ་གི་ད་ཆོས་སྡེ་ཡུན་རིང་ནང་ཁོ་གི་འོག་ལུ་འབད་དོ་བ་ཏེ་ལགས། ད་ཨ་ནི་འབད་ནི་འདི་ཡར་འཕགས་པ་ཤིང་ཀུན་གྱི་འདི་ཏེ་ད་ཁོང་གིས་བདག་འཛིན་བཏབ། ཏེ་དེ་ནང་ལུ་ཏེ་ང་བཅས་ར་དཀོན་གཉེར་འདི་ཚུ་རུང་ཡར་ཡུར་མོ་ལས་མར་ཏེ་ཡར་གྱི་ཏེ་ང་བཅས་ར་འབྲུག་པ་རིན་པོ་ཆེ་གི་དགོན་པ་གི་མི་འདི་ཚུ་བཙུགས་སྦེ་འདུག་ལགས། ད་ཨ་ནི་སྦེ་འབད་སྦེ་ཨ་ནཱ་བཞུགས་མི་ད་བླམ་དངོས་གྲུབ་བླ་མ་ཟེར་གནམ་མེད་ས་མེད་ཀྱི་བླམ་ཐུགས་བསྐྱེད་བཟང་པོ་ཅིག་ཡོད། ཁོ་ར་ང་བལྟ་བ་ཅིན་ཡུར་མོ་ཨིན་མི་ཚུ་ཅིག་ཡོད་ལགས། ད་ང་བཅས་ཕར་སྡོད་པའི་སྐབས་ལུ་ཁོ་བཞུགས་ནུག། ཏེ་ཁོ་བཞུགས་ཏེ་གནམ་མེད་ས་མེད་ཀྱི་ཐུགས་བསྐྱེད་བཟང་པོ། མི་ག་འོང་རུང་ང་བཅས་འབྲུག་པ་འབྲུག་བདག་ཆེན་འབྲུག་ཁ་རུང་བོད་བདག་ཆེན་བོད་ཁ་ཏེ་སྐད་རིགས་ལུ་མི་མང་པ་ཅིག་ཨིན། ད་ནེ་པ་ལི་འདི་ལོ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཡོད་ལགས། ད་ཨ་ནི་སྦེ་འབད་འབད་ད་ཨ་ནི་གི་སྐབས་ལུ་ཏེ་འཕགས་པ་ཤིང་ཀུན་གྱི་འབྲུག་དགོན་པ་འདི་ཏེ་ད་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་སྦྱིན་བདག་མཛད་དེ་ཏེ་ཉམས་གསོ་འབད། ཨ་ནི་ཉམས་གསོ་འབད་འབད་ཏེ་དེ་ནང་ལུ་མཆོད་བཤམ་འདི་ཚུ་ཡང་ང་བཅས་འབྲུག་པའི་ལུགས་སྲོལ་སྦེ་བཙུགས། ཏེ་བླམ་འདི་ཚུ་ཡང་ང་བཅས་ཀྱི་འབྲུག་ལུགས་ཀྱི་ཏེ་རང་ལུགས་གཙང་མ་སྦེ་བཙུགས་ཏེ་གི་ཡོད་ལགས། རྡོ་རྗེ་འཆང་ཆེན་ལས་མར་སྦེ་འགོ་བཙུགས་ཏེ་གི་སྦེ་འགྲོ་བའི་མགོན་པོ་གཙང་པ་རྒྱ་རས་ཀུན་མཁྱེན་པད་དཀར། ང་བལྟ་བ་ཅིན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་འདྲ་ཡོད་པའི་ཚུལ་ཅིག་ཡོད་ལགས། ད་ཨ་ནི་བཱ་བཱ་རེ་བཱ་བཱ་རེ་ཧམ་ར་གུ་རུ་བཱ་ཇེ་པུ་ནི་ཡང་ཚོགས་ཟེར་མི་འདི་ང་བལྟ་བ་ཅིན་སྐུ་འདྲ་ཡོད་པའི་ནི་འདི་གིས་མེན་ན་མནོ་ཅིག་འདུག། ཏེ་མ་པ་དགོན་པ་འདི་གནམ་མེད་ས་མེད་སྦོམ་མེད། ཏེ་ཚུར་ཚུར་ཁ་ལས་མགོན་ཁང་ཅིག་སོ་སོ་སྦེ་ར་བཙུགས། ད་ཨ་ནི་སྦེ་ཡོད་ལགས། ཏེ་ཕར་ཟུར་ཁ་ལུ་ཏེ་ད་བླ་མའི་གི་གཟིམ་ཅུང་དང་ཁོང་ར་བཞུགས་ས་སྦེ། ཏེ་ད་དེ་ནང་ལུ་དཀའ་ལས་ཁག་ཤོས་འདི་ཆུ་མེད་པ། ཡར་སྤོ་ཏོ་གུ་འབད་འབད་ནི་འདི་གིས་ཏེ་ཆུ་འདི་ཨིན་ཅི་མིན་ཅི་ཏེ་མར་ལས་ཡར་ལེན་གེ་དགོ། ཆུ་འདི་གིས་གནམ་མེད་ས་མེད་དཀའ་ངལ་ཡོད་ལགས། ད་གཙང་སྦྲ་དང་འཕྲོད་བསྟེན་ནང་ལུ་འབད་བ་ཅིན་ད་ཨ་ནཱ་ལུ་ཏེ་ད་ག་ཅི་ལོ་ང་བཅས་ཧེ་མ་ཕར་སྡོད་པའི་སྐབས་ལུ་ཏེ་ཁྲེ་ཁྲེ་ར་ཨ་ནཱ་འགྱོ། ཏེ་ང་བཅས་ར་འབྲུག་པའི་གི་ནང་གྲྭ་ཚང་ནང་ལས་འགྱོ་མི་དགེ་སློང་འདི་ཚུ་ཏི་རུ་བསྡུ། ཏེ་ཡར་འོང་མར་འོང་། ཏེ་ད་ལྷག་པར་དུ་ཏེ་ཞབས་དྲུང་སྐུ་མཆོད་རེ་ཕོག། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཚོགས་འཁོར་མདོར་བསྡུས་རེ་བསྐོར་ཨ་ནི་སྦེ་འབད་ནི་ཡོད་ལགས། ད་ཨ་ནི་སྦེ་འབད་དེ་ལས་འཕགས་པ་ཤིང་ཀུན་འབྲུག་དགོན་པ་འདི་ཏེ་རྒྱལ་ཡུམ་སྐུ་བགྲེས་མཆོག་གིས་སྦྱིན་བདག་མཛད་དེ་གི་ཉམས་གསོ་གྲུབ་ཚརཝ་ད་ལུ་ཏེ་ད་མཆོད་རྟེན་རིན་པོ་ཆེ་ཁོ་ར་དང་དེ་ལས་མཆོད་རྟེན་རིན་པོ་ཆེ་འདི་སྤྱིར་བཏང་གི་ང་བཅས་ར་འཕགས་པ་ཤིང་ཀུན་གྱི་མཆོད་རྟེན་འདི་རང་བྱུང་ཨིན་ཟེར། མར་ཡར་ས་ནང་ལས་ཡར་སྦེ་རང་བྱུང་སྦེ་ཐོན་ཐོནམ་ཨིན་ཟེར་མས་པ་ལགས། དེ་ག་གིས་བཞེངས་བཞེངསམ་མེན་ཟེར་དེ་སྦེ་བཤདཔ་ཨིན་ལགས། རང་བྱུང་མཆོད་རྟེན་གོང་མ་ས་ལ་གནྡྷ་ཟེར་ས་ལ་གནྡྷ་ཟེར་དེ་སྦེ་སླབ་ཨིན། དེ་ནས་འཕགས་པ་ཤིང་ཀུན་གྱི་ཏེ་ཕར་རྒྱབ་ཁ་ཐུག་ལུ་འབད་བ་ཅིན་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་བྱོན་ཏེ་གི་སྦེ་གླང་རུ་ལུང་བསྟན་གྱི་མདོ་ཟེར་གསུངས་གསུངསམ་མས། གླང་རུ་ལུང་བསྟན་ཟེར་མི་འདི་འཕགས་པ་ཤིང་ཀུན་ལས་འདི་རེ་ཨ་ཙི་ཡར་མཐོ་ལགས། རི་སྦོམ་སྦེ་ཡོད། ཏེ་ཕར་ལས་ཡར་ཧེ་མ་ག་རི་ལམ་འདི་འདུག། ཏེ་ག་རི་ལམ་ཐབས་ཆག་ཅིག་ར་ཨིན་མས། ཏེ་ད་རེས་ནངས་པ་ག་དེ་སྦེ་ཡོད་ག་མ་ཤེས། ད་གླང་རུ་ལུང་བསྟན་གྱི་མདོ་གསུངས་ས་གི་ཏེ་གནས་གནམ་མེད་ས་མེད་བྱིན་རླབས་ཡར་ག་ནི་མེད་མ་པ། གནས་ཟེར་སླབ་པའི་རིའི་མཇུག་ཏོ་གུ་ལུ་ཏེ་སངས་རྒྱས་ཨ་ནཱ་ལུ་བཞུགས་ཏེ་གི་སྦེ་ཏེ་གླང་རུ་ལུང་བསྟན་གྱི་མདོ་འདི་ཨ་ནཱ་གསུངས་གསུངསམ་ཨིན་ཟེར། ཏེ་ཧེ་མ་འབད་བ་ཅིན་བལ་པོ་གི་རྒྱལ་ཁབ་འདི་ང་བཅས་ར་ཏེ་ཆ་མཉམ་ར་མཚོ་ཨིན་ཟེར་མས་པ། ད་ ད་ཨ་ནི་མཚོ་འདི་ལོག་རྗེ་བཙུན་འཇམ་པའི་དབྱངས་ཀྱི་ཕྱག་གི་རལ་གྲི་གིས་སྦེ་ཏེ་ཨ་ནི་མཚོ་འདི་ཆ་མཉམ་ར་སྐམ་བཏང་སྟེ་གི་སྦེ་ཏེ་གྲོང་ཁྱེར་ཆགས་ཆགསཔ་ཨིན་ཟེར་ཏེ་ཁོང་ར་ཕ་གི་འདི་ཚུ་གིས་ཏེ་དེ་སྦེ་བཤད་ནི་འདུག་ལགས། ཏེ་ཕར་འཇམ་དབྱངས་བཞུགས་ཁྲི་ལུ་ཏེ་རྗེ་བཙུན་འཇམ་པའི་དབྱངས་ཏེ་ཕར་བྱོན། དེ་ལས་རྗེ་བཙུན་འཇམ་པའི་དབྱངས་ཀྱི་ཕྱག་གི་རལ་གྲི་དང་ག་ཡང་མཇལ་ནི་འདུག་པ། ཏེ་རལ་གྲི་གིས་སྦེ་ཨ་ནི་མཚོ་འདི་ཚུ་ག་ཡ་ར་སྐམ་བཏང་། ཏེ་རྗེ་བཙུན་འཇམ་པའི་དབྱངས་ཕར་འཇམ་དབྱངས་བཞུགས་ཁྲི་ལུ་བཞུགས་ཏེ་གི་སྦེ་ད་ཨ་ནི་སྦེ་འབད་བའི་ལོ་རྒྱུས་འདུག། ཏེ་ད་གནས་བཤད་རྒྱས་ཤིང་རྒྱས་པ་འདི་འཕགས་པ་ཤིང་ཀུན་གྱི་གནས་ཡིག་བྱ་རུང་ཁ་ཤོར་གྱི་གནས་ཡིག་ཁོ་ར་ད་རེས་ནངས་པ་ཀི་ཏབ་སྦེ་ག་དེ་དགོ་དགོ་ཐོབ་པས་ལགས། ཏེ་ངེ་གི་འདི་སྤྱིར་བཏང་གི་ལོ་རྒྱུས་སྦེ་མ་གཏོགས་ཅིག་པོ་གནས་ཁོ་རའི་གི་ཏེ་ཁུངས་དང་འབྲེལ་གྱི་ལོ་རྒྱུས་ཏེ་ཡང་དག་པ་ཅིག་མ་པ་ང་གིས་ཧེ་མ་གནས་ཡིག་ལྷག་ནི་ལྷག་ཅི། བལ་པོ་སྡོད་པའི་སྐབས་ལུ་ཏེ་སྟག་མོ་ལུས་སྦྱིན་གྱི་གནས་ཡིག། བོའུ་དྷ་གི་གནས་ཡིག། འཕགས་པ་ཤིང་ཀུན་གྱི་གནས་ཡིག། ཡར་ཀླུ་ཆུ་མིག་བརྒྱ་རྩ་གི་གནས་ཡིག། མ་ར་ཏི་ཀ་གི་གནས་ཡིག། ག་ཏེ་གི་གནས་ཡིག་ཡོད་པ་ལགས། ཏེ་ལྷག་ཅི་ཏེ་འབདཝ་ད་ཏེ་ནཱ་སེམས་ཁོང་མིན་ནུག་ལགས། ཏེ་ག་ཡ་ར་ཏེ་ཡོད་ཅི། ཏེ་བརྗེད་ངས་ཀྱིས་ཏེ་བློ་ལ་ཧེ་རུ་ཀ་སོགས་དང་བདེ་བར་གཤེགས་པ་རྣམས་ཀྱིས་བྱིན་མི་རློབས་ཟེར་གསུངས་དོ་བཟུམ་སྦེ་ཨིན་མས། ད་ཧ་ལམ་ཡ་རུ་ཡུ་རུ་ཅིག་པ་དེ་སྦེ་ཡོད་པའི་ཚུལ་ཅིག་ཡོད་མནོ་ཅིག་མ་གཏོགས་ཅིག་པོ་ད་ཨ་ནི་ཅིག་གུ་ལུ་ལྷོད་སོ་ནུག་ཟེར་ཞུ་དོ། ད་ཨ་ནི་སྦེ་ཏེ་ད་ང་བཅས་ར་ཏེ་ད་མཆོད་རྟེན་ཆེན་པོ་འཕགས་པ་ཤིང་ཀུན་གྱི་མཆོད་རྟེན་འདི་གནམ་མེད་ས་མེད་ཀྱི་བྱིན་རླབས་ཀྱི་ཚན་ཁ་གཞན་དང་མ་འདྲཝ་སྨོན་ལམ་བཏབ་ས་ཅིག་ཐོས་པ། ད་འཛམ་གླིང་ཕན་བདེ་གི་གཞི་མ་ལྟ་བུ་ཨིན་མས་ཟེར། ད་དེ་ལུ་ཏེ་ལྷ་ཁང་དེ་ཏེ་ཉམས་བཅོས་གྲུབ། ཏེ་མཆོད་རྟེན་ལུ་ཏེ་རབ་གནས་འདི་ང་བཅས་ར་ལོག་ཅི་ལོག་ཅི་ལུ་རབ་གནས་འདི་སྐུ་གསུང་ཐུགས་ཀྱི་རྟེན་འདི་ཚུ་བྱིན་རླབས་མ་ཉམས། མཛད་པ་འཕྲིན་ལས་འདི་ཚུ་མཐའ་རྒྱས་དགོ་པ་ཅིན་རབ་གནས་འདི་ཁྲིག་ཁྲི་ར་ཕུལ་དགོ་ཟེར་མས་པ། ལྷག་པར་དུ་ང་བཅས་ར་ས་ཡོམ་འདྲཝ་རྐྱབ་ཆུ་རུད་འདྲཝ་ཐོན་འབད་བ་ཅིན་ཨ་ནི་གི་ཤུལ་ཤུལ་ལུ་ཨིན་ཅི་མིན་ཅི་རབ་ཏུ་གནས་པ་འདི་ཡང་བསྐྱར་རབ་གནས་ཁ་གསོ་དགོ་ཟེར། ཕར་རབ་གནས་ཁོ་ར་གི་རབ་གནས་ཀྱི་དཔེ་ཆ་ནང་ལུ་ཇི་སྲིད་མེ་དང་ཆུ་དང་ནི། རླུང་གིས་བསྐྱེད་པའི་འཇིགས་པར་དུ། ཏེ་ད་སེམས་ཅན་རྣམས་ལ་ཕན་པ་དང་ཟེར་ག་ནི་ཚིག་ཅིག་ཡོདཔ་སྨོ། ད་ཨ་ནི་བཟུམ་སྦེ་འབད་ནི་འདི་གིས་ཏེ་ས་ཡོམ་འདྲཝ་ཨ་ནི་འདི་ཚུ་རྐྱབ་ད་པ་ཅིན་མེ་རྐྱེན་འདྲཝ་ཤོར་སོང་པ་ཅིན་ཏེ་འབྱུང་བ་བཞི་འདི་གིས་ཏེ་རབ་གནས་འདི་ཏེ་ད་འཇིག་སྟེ་འགྱོ་ཡི་ཉམས་ཏེ་འགྱོ་ཡི། ཏེ་ལོག་སྟེ་ལགས་ཏེ་རབ་གནས་ཁ་གསོ་འབད་དགོ་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་འབྲུག་དགོན་པ་གི་ལྷ་ཁང་དེ་དེ་ལས་ཉམས་གསོ་གྲུབ། ཏེ་མཆོད་རྟེན་ཆེན་པོ་དེ་ལུ་རབ་གནས་ཕུལ་ནི་གི་དོན་དུ་ཐུགས་བཞེད་གནང་སྟེ་གིས་སྦེ་རབ་གནས་བརྒྱད་ཏེ་ཡན་ལག་བཞི་པ་ཟེར། ཏེ་རབ་གནས་ཡན་ལག་བཞི་པ་ཟེར་མི་འདི་ཏེ་རབ་གནས་ཀྱི་ནང་ལས་རྒྱས་ཤོས་ཨིན། རབ་གནས་ཡན་ལག་བཞི་པ། ཏེ་ད་རྒྱལ་པོ་ཡན་ལག་བཞི་པ། ཏེ་རབ་གནས་བརྒྱད་པ་འདི་ང་བཅས་ར་ཀུན་མཁྱེན་པད་དཀར་གྱིས་ཏེ་རབ་གནས་འབད་བ་ཅིན་རབ་གནས་བརྒྱད་པ་འདི་ཏེ་ཨ་ནི་མས་ལགས། རྒྱུད་ལུང་མན་ངག་གི་བང་མཛོད་ཟེར་ཁོ་ར་ཏེ་ཨ་ནི་སྦེ་བཤད་དེ་འདུག། རབ་གནས་འབྲིང་པོ་འདི་ཡན་ལག་བཞི་པ། བསྡུས་པ་འདི་ཁང་བཟང་རབ་གནས་ཟེར། རབ་གནས་རྒྱས་འབྲིང་བསྡུས་གསུམ་འདི་ཏེ་ཨ་ནི་སྦེ་བརྩིཝ་ཨིན་པས། ད་ཨ་ནི་རབ་ཏུ་གནས་པའི་གི་རྡོ་རྗེ་སློབ་དཔོན་འདི་ཏེ་རབ་ཆོས་ཉིད་ཀྱི་བདེན་པ་རྟོགས་མི། འབྲིང་ཡི་དམ་ལྷ་ཡི་ཞལ་བཟོ་མི། ཐ་མ་ཡང་ཏེ་ང་བཅས་ར་སྡོམ་པ་གསུམ་གང་རུང་དང་ལྡན་པ་གསང་སྔགས་ཀྱི་ཆོ་ག་གི་ཚུལ་ལུ་མ་རྨོངས་པ་ཅིག་གིས་ཏེ་རབ་ཏུ་གནས་པར་བྱེད་དགོ་ཟེར་ཏེ་ཨ་ནི་སྦེ་འདུག་ལགས། ཏེ་དེ་ཚུ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་རབ་གནས་ཀྱི་ཏེ་བདེ་མཆོག་13མ་དང་སྦྱར་བའི་གི་ཏེ་རབ་གནས་རྒྱས་འབྲིང་བསྡུས་གསུམ་སྦེ་ཡོདཔ། ད་ཨ་ནི་འདི་ཚུ་ནང་ལུ་ཁུངས་བཤད་དེ་འདུག་པ་ལགས། ད་ཨ་ནི་ཡ་ར་ཡུ་རུ་ཅིག་ང་བཅས་ཀྱི་སེམས་ཁར་ཡོད་མི་འདི་ཨ་ནི་མས། ཏེ་ཡན་ལག་བཞི་ཟེར་བརྩིཝ་ད་ལུ་རབ་གནས་ཡན་ལག་བཞི་འདི་ཏེ་ག་ཅི་ལོ་འདི་སྨ་རེ། ཀུན་མཁྱེན་གྱིས་ཨ་ནི་ལུང་ཅིག་ར་དྲངས་ཏེ་ཡོདཔ་ལགས། ད་རབ་གནས་ཡན་ལག་བཞི་ཟེརཝ་ད་ལུ་ཡན་ལག་བཞི་ཟེརཝ་ད་ལུ་ག་ཅི་ལོ་རྒྱུད་ལུང་མན་ངག་ག་ཅི་ཨིན་ན་མ་ཤེས། ད་ལྟོ་སེམས་ཁར་མིན་ནུག་ལགས། ཏེ་ཕར་ཀུན་མཁྱེན་ཁོ་ར་གི་ལུང་ཅིག་ར་དྲངས་ཏེ་ཡོད། ད་གང་ལྟར་ཡང་ཏེ་རབ་གནས་ཡན་ལག་བཞི་ཟེརཝ་ད་ལ་ལུ་ཅིག་གིས་བལྟ་བ་ནམ་ཟེར་ཏེ་སྦྱིན་སྲེག་གི་གཅིག། སྟ་གོན་གྱི་གཉིས། རྔ་ཡུལ་གྱི་གསུམ། ཨ་ནི་སྦེ་བརྩི་མི་འདུག་པ། རབ་གནས་ཡན་ལག་བཞི་ཨ་ནི་ཚང་དགོ་ཟེར། དེ་མེན་མས་ལགས། ཡན་ལག་བཞི་ཟེརཝ་ད་ལུ་ཏེ་ད་གང་ལྟར་ཡང་ཏེ་ད་ཨ་ནི་ཏེ་དེའི་སྐབས་ལུ་ང་ར་ནི་རབ་གནས་ཡན་ལག་བཞི་པའི་གི་ཆོ་ག་ཏེ་ཀུན་མཁྱེན་པད་དཀར་གྱི་ཟིན་བྲིས་འདི་ར་མས་སྨོ། ད་ཨ་ནི་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་ཀྱི་རྒྱསཔ་ཅིག་མིན་ནུག་ཟེར་མས་པ། ཏེ་ད་ཨ་ནི་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ད་ང་བཅས་ར་ཏེ་རང་བྱུང་གི་མཆོད་རྟེན་འཕགས་པ་ཤིང་ཀུན་འདི་ལུ་ཡང་རབ་གནས་རྒྱས་པ་ཅིག་ཕུལ། ཏེ་ཚུར་ལྷ་ཁང་གི་ཉམས་བཅོས་གྲུབ་པའི་གི་རབ་གནས་དང་འབྲེལ་ཏེ་གི་ཕུལ་ནི་གི་ཐུགས་བཞེད་གནང་སྟེ་གི་སྦེ་ཏེ་ཨ་ནི་གི་སྐབས་ལུ་ཏེ་རབ་གནས་ཡན་ལག་བཞི་པའི་གི་དཔེ་ཆ་ཕྱོགས་སྒྲིག་མེད་འབད་ནི་འདི་གིས་ཏེ་ནངས་པ་རབ་གནས་འབད་ནི་ཟེརཝ་ད་ལུ་ད་རིས་ཏེ་ད་འཕྲལ་དུ་མ་སྦེ་ཏེ་ང་བཅས་ར་འབད་བ་ཅིན་ཨེ་མར་ཇེན་སི་ཟེར་སླབ་ནི་འདུག་མེན་ན། ད་རུང་ཨིང་ལིཤ་ར་ག་ར་གོ་སྟེ་ཐོན་དོ་སྨོ། ད་ཨ་ནི་འབདཝ་ད་ལུ་ཏེ་ད་འཕྲལ་དུ་མ་སྦེ་ཏེ་བྲི་དགོཔ་ད་ལུ་ཏེ་ད་སྐྱབས་རྗེ་ཁྲི་རབས་70པ་གི་བྲིས་གྲུབ་ཨིན་མས་ལགས། ད་ཨ་ནི་ནངས་པ་རབ་གནས་འབད་ནི་གི་ཏེ་ད་ཟིན་བྲིས་ད་རིས་ཉིནམ་གཅིག་ལུ་ཏེ་ཤོག་གྲངས་20དེ་ཅིག་ཏེ་ལྷག་ཙམ་ཅིག་བྲི་དགོཔ་ད་ལུ་ཏེ་གནམ་མེད་ས་མེད་ཀྱི་ཕྱག་ན་ཡི་ཟེར་གསུངས་མས་ལགས། ལག་པ་ཤིན་ཏུ་ན་བ་བྱུང་ཟེར་མས་པ་ལགས། དེ་དུས་རབ་གནས་ཡན་ལག་བཞི་པའི་གི་དཔེ་ཆ་ཕྱོགས་སྒྲིག་མེད་པས་གསར་རྙིང་ཆོ་ག་འདོན་རྒྱུའི་ཟིན་བྲིས་ཉིནམ་གཅིག་ལ་ཤོག་གྲངས་20ལྷག་ཙམ་བྲིས་པར་བྱས་པས་ལག་པ་ཤིན་ཏུ་ན་བ་བྱུང་། ཏེ་རབ་གནས་རྒྱས་པར་མཛད་དེ་ཟེར། ད་ཨ་ནཱ་ལས་རབ་གནས་རྒྱས་ཤིང་རྒྱས་པས། ཏེ་ཡན་ལག་བཞི་པ་དང་སྦྱར་ཏེ་གི་མཛད། དེ་ལས་སློབ་གྲྭ་གསར་དུ་བཙུགས། ཏེ་དེ་ནང་ལུ་ཏེ་དང་པ་ར་ཡར་ཡུར་མོ་བླ་མ་གིས་ཏེ་ཁོང་ཡར་འབྲུག་པ་རིན་པོ་ཆེ་དགོན་པ་གི་ད་རེས་ནངས་པ་ང་བཅས་ར་བླམ་ནུ་ནུ་ལོ། དེ་བཟུམ་སྦེ་བླ་མ་བཟོད་པ། བླ་མ་བཟོད་པ་འདི་ལོག་ཤུལ་ཤུལ་ལས་ང་བཅས་ཀྱི་ཏེ་ནཱ་སྐྱབས་རྗེ་རིན་པོ་ཆེ་གི་ཕྱག་ཞུ་སྟེ་ལོ་33མས་གནང་ཡི་ལགས། དེ་བཟུམ་སྦེ་ཁོང་ཡུར་མོ་བླ་མ་གི་སྡེ་ཚན་ཅིག་ཡོད། ག་ཡང་ང་ཡང་ཙང་ཙང་འདུག་ལགས་ཨ་ནི་འོ། ཨ་ལུ་ག་ཡང་ར་རིག་པ་རྣོ་དྲགས། ཏེ་ད་རེས་ནངས་པ་ཨ་ནི་ཚུ་གིས་ཏེ་ཕར་སངས་རྒྱས་ཆོས་གླིང་གི་སྐུ་ཞབས་རིན་པོ་ཆེ་གི་དགོན་པ་འདི་གནམ་མེད་ས་མེད་ཀྱི་སྒྲིང་སྒྲིང་སྦེ་ཏེ་འཛིན་སྐྱོང་སྤེལ་གསུམ་གནང་སྟེ་གི་ཕྱག་ལཱ་གནང་སྟེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནཱ་ལུ་ཏེ་དང་པ་ར་ང་བཅས་ར་ཏེ་འབྲུག་པའི་གི་ལུགས་སྲོལ་གྱི་འབྲུག་ལུགས་ཀྱི་སློབ་གྲྭ་ཅིག་བཙུགས། ད་ཨ་ནི་གི་སློབ་གྲྭ་གི་ལུ་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཁོ་རའི་གི་ཉེ་གནས་ཡོད་ན་མེད་ན་ཧེ་མ་ཡང་རྟ་མགོ་བཞུགས་པའི་སྒང་ལས་ཏེ་ད་འབྲལ་བ་མེད་པར་ཏེ་ཧེ་མ་དྲུང་པ་དམ་ཆོས་དང་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་སྦེ་ཨིན་ལགས། ཏེ་བླ་མའི་གི་ཞབས་ས་ལུ་གནམ་མེད་ས་མེད་ཀྱི་ཏེ་ཐ་དམ་ཚིག་བསྟེན་ཏེ་གི་སྦེ་ཏེ་རྩ་བའི་བླ་མ་ལུ་ཕྱག་ཞུ་མི་ཏེ་སློབ་དཔོན་ས་ལུ་སློབ་དཔོན་ཀུན་བཟང་ཟེར་དགོངསམ་རྫོགས་ཟེར་ལགས། ད་ཨ་ནི་ཁོང་ཨིན་མས། ཏེ་ཁོང་ཏེ་ཧེ་མ་ཡང་རྟ་མགོ་བཞུགས་པའི་སྐབས་ལུ་ཡང་ཏེ་ཁོང་ཉེ་གནས་ཁོང་ཨིན་མས། ཡར་ལས་སྦེ་ཏེ་ཕར་བྱོནམ་ད་ཏེ་ཕྱག་ཞུ་ཕར་བྱོན། དེ་ལས་ཨ་ནི་སྦེ་ཏེ་ད་ཨ་ནི་ཏེ་སློབ་དཔོན་ཀུན་བཟང་ཏེ་ད་ཕར་སློབ་གྲྭ་གི་སློབ་དཔོན་སྦེ་ཏེ་ཨ་ནི་ཁོ་བསྐོ་བསྐོཝ་ཨིན་ཟེར་མས། ཏེ་ཨ་ནི་ལས་ལོག་ཤུལ་ཤུལ་ལས་ཏེ་ཕར་ལས་ཁོང་ཨ་ཙི་ཅིག་ཨ་ལུ་ཏེ་རིག་པ་རྣོ་དྲགས་ད་དེ་གིས་ཏེ་ནཱ་རྟ་མགོ་ལུ་བཏང་། ཏེ་རྟ་མགོ་ལུ་ཏེ་ལྷོད། དེ་ལས་ཁོང་ར་ནཱ་ལས་ཏེ་ད་དཔེ་ཆ་འདི་ཚུ་ཡང་ཕྱག་མཐར་ཕྱིན། དཀྱིལ་ཆོག་གི་ཕྱག་ལེན་འདི་ཚུ་ཡང་མཐར་ཕྱིན། མཚམས་ཉམས་ལེན་ལོ་གསུམ་ཕྱོགས་གསུམ་གྱི་སྒྲུབ་པ་འདི་ཚུ་ཡང་གནང་། ད་ཨ་ནི་སྦེ་ཆ་མཉམ་ར་ཏེ་ད་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རབ་གནས་རྒྱས་པར་མཛད་དེ་སློབ་གྲྭ་གསར་དུ་བཙུགས་ཤིང་རྗེ་བླ་མའི་ཉེ་གནས་ལོ་པ་ཀུན་བཟང་ཉིད་སློབ་གྲྭ་གི་སློབ་དཔོན་དུ་བསྐོས་ཨིན་ཟེར་མས། དེ་དུས་རྡོར་གླིང་རྣམ་རྒྱལ་ཆོས་གླིང་སྒྲུབ་ཁང་གསར་པ་ལོ་གསུམ་ཐེངས་དང་པ། ད་ཧེ་མ་ང་ཡང་གུ་ལས་འབྲིང་གི་རྣམ་རྒྱལ་དགོན་པ་སྨོ། རྣམ་རྒྱལ་ཆོས་གླིང་ཟེར་མི་འདི་ཡུམ་ཕུན་ཚོགས་ཆོས་སྒྲོན་བྱཱར་བཞུགས་སའི་ཡང་ནཱ་ལུ་ཏེ་ཡར་ལྟག་ལས་སྒྲུབ་ཁང་ཅིག་རྐྱབ་ནུག་པ་ལགས། ཏེ་སྒྲུབ་ཁང་ཅིག་རྐྱབ་པའི་གི་གནས་སྐབས་ནང་ལུ་དེ་ལས་ཏེ་ང་གིས་དང་ཞག་ཡར་གུ་ལས་ཞུཝ་ད་ལུ་ལོ་གསུམ་ཐེངས་དང་པ་འདི་ད་རེས་རྐྱབ་བྱེལཝ་ཨིན་པས་ཞུ་ཞུ་གི་ཚོད་ཅིག་ཡོད་ལགས། ངེ་གི་སྤོབས་པའི་གི་ཞྭམོ་འདི་ཨ་ཙི་ཙི་རྣམ་ཅོ་ཕར་ད་ལོག་ལོག་འདྲས་མེན་ན། ཐེངས་དང་པ་འདི་ཁོང་མེན་མས་ལགས། ལོ་གསུམ་ཐེངས་དང་པ་འདི་ཏེ་གཏེར་གསར་གྱི་སྒོ་ལས་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་གནང་མི་ཏེ་དེ་ལས་བླམ་སངས་རྒྱས་ཟེར་མི་ཅིག། དེ་ལས་མཁན་པོ་དཀར་པོ་འདི་ཡོངས་གྲགས་ཨིན་སྨོ་ཤིག་ལགས། ཕར་ཀུར་སྟོད་རྟ་སྐད་ལ། ཀུར་སྟོད་རྟ་སྐད་ལ་ཟེར་མེན་མས། རྟ་སྐད་ལ་ཟེར་མས། རྟ་གི་སྐད་རྐྱབ་ཅིག་རྐྱབ་རྐྱབ་འདྲས་ང་བལྟ་བ་ཅིན། ཏེ་ཕར་ཡི་གུ་ནང་ལུ་རྟ་སྐད་ཟེར་བྲིས་ཏེ་འདུག་པ་ལགས། ཏེ་རྟ་སྐད་ལ། དེ་ལས་ད་དགེ་སློང་རྣམ་གྲོལ་བཟང་པོ་ད་རེས་ནངས་པ་གོང་མ་རིན་པོ་ཆེ་ཟེར་ཞུཝ་ཨིན་པས། དེ་ཡང་